ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཁ་ཙ་སེང་ལྕམ་འབྲུག་མོ་འདི་གིས་ད་དེ་ལས་ཏེ་ང་བཅས་ར་གི་བཟུམ་ཅིག་འབད་བ་ཅིན་ཏེ་རྟེན་སྒམ་ཨིན་པས་ལགས། ད་ཨ་ནི་གི་ལྷ་འདི་ཚུ་ཆགས་སའི་གི་རྟེན་ཨིན་པས། ད་ཨ་ནི་འདི་ལུ་དེ་ལས་ཏེ་ཟིལ་གྱིས་གནོན་ནི་གི་དོན་དུ་ལུ་གྲིབ་ཕོག་སྟེ་གི་སྦེ་དེ་ལུ་གྲིབ་ཕོག་བཅུག་ཞིནམ་ལས་ཏེ་གནམ་མེད་ས་མེད་ལཱ་འབད་མ་བཏུབ་ཅིག་ནུས་པ་གནམ་མེད་ས་མེད་ཤུགས་མེདཔ་ཅིག་བཟོ་ནི་གི་དོན་དག་ལུ་ཏེ་མོ་གི་ཁ་ཐུག་ལས་དེ་ལས་ཏེ་སྤང་གདན་འདི་ཚུ་ཁྱོག་སྟེ་གི་སྦེ་ཏེ་ནཱ་ཨ་ནི་མགུ་ལས་མར་ལུ་བཀབ་ཚར་དགུ་ཨ་ནི་ཁར་བརྡབ་ཞིནམ་ལས་དེ་ལས་དེ་གིས་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་ལུ་གཙོ་བོ་འདི་རྒྱ་ཚ་ཞལ་དཀར་ལུ་དེ་ལས་གོ་བརྡ་སྤྲོད་པའི་གི་གླུ་ཅིག་ཏེ་བཏང་ཡི་ཟེར། ཏེ་ཨ་ནཱ་བཞག་ཡི་པ་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་མོ་གིས་ད་ཨ་ནི་འདི་རྟེན་སྒམ་འདི་དེ་ལས་ཏེ་ཧོར་གྱི་སྒར་ནང་ལས་ཨ་ཙི་ཙི་ཕར་ཐག་རིང་ས་ཅིག་ཁར་འབག་སྦེ་ཞིནམ་གླིང་གི་དཔའ་བརྟུལ་འདི་ཚུ་གིས་དེ་ལས་ཏེ་གོ་སའི་གི་ས་གོ་ནང་ལུ་དེ་ལས་ཏེ་ཆུ་ཚུར་ཁ་ལས་ཆུ་ཕར་ཁ་ལུ་སྐད་རྐྱབ་ད་གོ་ནི་གི་ས་གོ་ཡོད་དོ་མས་ཏེ། ད་ཨ་ནི་སྦེ་གི་སྐད་བཞག་སྦེ་འབད་ཞིནམ་དེ་ལས་ཏེ་མོ་གིས་དེ་ལས་ཏེ་གླུ་འདི་དེ་སྦེ་བཏང་ཡི་ཟེར་ཨིན་མས་པ་ལགས། ད་མི་རེ་གིས་ཏེ་གླུ་རེ་མ་ལམ་མ་ལུ་ཏེ་ཐབས་མིན་འདུག་ཟེར་སླབ་མས། ད་སྐྱིད་སྐྱིད་པའི་གི་གླུ་ཨིན་པས་ཟེར་སླབ་མས། སྡུག་སྡུག་པའི་གི་དེ་ལས་ཏེ་གླུ་ཨིན་པས་ཟེར། ད་ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་དུར་ཐང་ལྕམ་པའི་ཡང་ཐང་རེད་ཟེར། ཏེ་ཐང་ཨིན་པས། ཏེ་ཐང་འདི་གི་མིང་ལུ་དེ་ལས་ཏེ་དུར་ཐང་ཟེར། ཏེ་ཐང་ཏེ་དེ་ནང་ལུ་མི་ག་ར་དགའ་བ་དང་སྤྲོ་བའི་ཐོག་ལུ་སྦེ་འཛོམས་མི་མེད་པ་སྨོ་ཤིག་ལགས། ག་ར་སེམས་ཁར་ཚ་གྱང་སྡུག་བསྔལ་གྱི་ཐོག་ལུ་སྦེ་འཛོམས་ཨིན་པས། ད་ཨ་ནི་ནང་ལུ་ཨིན་པས་ཟེར་མས། ཏེ་ང་ར་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ལྕང་ལོ་སྟོན་པའི་ཕ་ས་ན་སོས་སི་སེང་ལྕམ་འབྲུག་མོ་ཨིན་ཟེར། ཏེ་ལྕང་ལོ་ཟེར་མི་འདི་ཁོང་ར་གི་ཏེ་རིགས་ཀྱི་མིང་ས་གོ་གི་མིང་མས། ཨ་ནཱ་གི་དེ་ལས་ཏེ་བུམོ་བསོད་བདེ་བསོད་ནམས་ཟད་ཟདཔ་གི་ཨ་ནི་བསོད་བདེ་བསོད་ནམས་ཟད་ཟད་པའི་གི་བུམོ་སེང་ལྕམ་འབྲུག་མོ་ཟེར་མི་འདི་ང་ཨིན་ཟེར། མོ་ཨིན་ནི་འདི་གོང་མ་ལྷ་ལས་ལུང་བསྟན་ཕོག་སྟེ་གི་སྦེ་གོང་མ་ལྷ་ལས་ལུང་བསྟན་བསྐུལ་ཏེ་གི་སྦེ་འོང་བའི་མི་ཅིག་ཨིན་ཟེར་མས། གོང་མ་ལྷ་ལས་ལུང་བསྟན་འདི་ག་ཏེ་བསྐུལ་ནུག་ཟེར་བ་ཅིན་གླིང་དཀར་སྟོད་ལུ་ལུང་བསྟན་བབས་ཏེ་གི་སྦེ་ད་ཨ་ནཱ་ལུ་ཡོད་ཟེར་སླབ་མས། ད་ཨ་ནཱ་ལུ་གླིང་དཀར་སྟོད་ལས་གོང་མ་ལྷ་ལས་ལུང་བསྟན་བབས་ཏེ་གི་སྦེ་ལུང་བསྟན་འདི་གླིང་དཀར་སྟོད་ལུ་བསྐུལ། ད་ཨ་ནཱ་ལས་སྦེ་འབད་ཞིནམ་དེ་ལས་ཏེ་མི་ལུ་དེ་ལས་ཏེ་ཆོས་ཀྱི་ཐོག་ལས་སྦེ་དེ་ལས་མི་ལུ་ཕན་བཏགས་ནི་གི་དོན་དག་ལུ་སྦེ་ད་ཨ་ནི་སྦེ་འོང་བ་ཨིན་ཟེར་ཨིན་མས་ལགས། ཏེ་ཨིན་རུང་ར་ད་ན་ཧིང་གི་ལོ་འདི་ལས་འགོ་བཙུགས་ཏེ་གི་སྦེ་ཧོར་གུར་དཀར་རྒྱལཔོ་འདི་གིས་དེ་ལས་ཏེ་དམག་འདི་ཚུ་གླིང་ལུ་དེ་ལས་ད་ཨ་ནི་སྦེ་འོང་སྟེ་གི་སྦེ་ཏེ་སེམས་ཁ་ལུ་ཏེ་དཔག་ཏུ་མེད་པའི་གི་ཚ་གྱང་སྡུག་བསྔལ་སྐྱེས་ཏེ་གི་སྦེ་ཡོད་ཟེར་ཨིན་པས་ལགས། མནོ་བའི་དོན་འདི་ཚུ་འགྲུབ་མ་ཚུགས། བསམ་པའི་གི་དོན་འདི་ཚུ་འགྲུབ་མ་ཚུགས། ཏེ་འབད་འབད་དགོ་མ་བདེ་བཞག་བཞག་དགོ་མ་བདེ་བར་སྦེ་ཏེ་ད་འོང་ནི་འདི་སེམས་ཅན་གྱི་འགྲོ་དོན་མཛད་པ་སེམས་ཅན་གྱི་དོན་ལུ་སྦེ་འོང་བ་ཨིན། དེ་འབདཝ་ད་ལུ་ཏེ་སེམས་ཅན་གྱི་དོན་ནི་ག་ནི་འབད་མ་ཚུགས་པས། ད་ཨ་ནི་སྦེ་དེ་ལས་ཏེ་ལུས་ཅི་ཨིན་ཟེར། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་རྐང་པ་གིས་མ་ལྷོད་ཟེར་སླབ་དོ་བཟུམ་སྦེ་ཨིན་པས་ལགས། དེ་ལས་འབྱོན་རྐངམ་སྤོ་སའི་གི་ས་གོ་མེད་ཟེར། དེ་ལས་བདུན་དེ་ལས་ཏེ་བང་ཆགས་ཏོག་ཏོ་ཅིག་སྦེ་སྡོད་སའི་གི་དེ་ལས་ཏེ་ས་གོ་མེད། ད་ཨ་ནི་བཟུམ་སྦེ་དེ་ལས་ཏེ་མནོ་བསམ་བཏང་མནོ་ས་འདི་ཚུ་ག་ར་ཏེ་ཚ་གྱང་དང་སྡུག་བསྔལ་དེ་ལས་ཙང་ཙ་འབད་སྦེ་ཏེ་ཁ་ལས་བློ་སླབ་གེ་ཟེར་དེ་ལས་ཏེ་སླབ་ནི་གི་རང་དབང་མེད་པར་སྦེ་ད་ཨ་ནི་སྦེ་ཏེ་དེ་སྦེ་ལུས་ཅི་ཨིན་ཟེར། ད་མ་ཤི་བར་སྡོད་མ་བཏུབ་ཅིག་ལུ་དེ་ལས་ད་ཤི་ཤིཝ་ད་ཁྱད་པར་མེདཔ་ཅིག་སྦེ་ཡར་སོ་ཡི་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་མི་མ་ཤི་ཟེར་གསོན་པོ་སྦེ་ཡོད་ཟེར་སླབ་ནི་ཅིག་མ་བཏུབ་ཅིག་ལུ་གསོན་པོ་སྦེ་མི་མ་ཤི་བར་སྡོད་སྡོད་པའི་གི་བྱ་བ་ག་ནི་འབད་མ་ཚུགས་ས་མས། ལཱ་ག་ནི་འབད་མ་ཚུགས་ས་མས། དེ་ལས་ཏེ་འབྱོན་དེ་ལས་ཏེ་འབྱོན་ནི་གི་རང་དབང་མེད། སྡོད་སྡོད་ནི་གི་རང་དབང་མེད། སླབ་སླབ་ནི་གི་རང་དབང་མེད། མནོ་བསམ་བཏང་བཏང་ས་ཅིག་འདི་ག་ར་དེ་ལས་ཏེ་ཚ་གྱང་དང་སྡུག་བསྔལ་ཙང་ཙ་འབད་སྦེ་ད་ཨ་ནི་སྦེ་ད་ནམ་ཤིཝ་ག་ཟེར་ཨ་ནི་ར་སྒུག་སྡོད་ནི་ཅིག་ར་ཨིན་པས་ཟེར་ཨིན་པས་ལགས། ད་བཙན་དུག་ཟཝ་བཟུམ་ཅིག་ར་ཨིན་པས་ཟེར་སླབ་མས། བཙན་དུག་ཟ་ཟ་དོ་བཙན་དུག་ཟ་ད་པ་ཅིན་ཏེ་དེ་གི་སྡུག་བསྔལ་ཡོད་དོ་བཟུམ་སྦེ་བཙན་དུག་མ་ཟ་རུང་ཏེ་དེ་བཟུམ་མའི་གི་སྡུག་བསྔལ་ཅིག་ང་ན་ཆུང་སེང་ལྕམ་འབྲུག་མོ་ངེ་གི་སེམས་ཁ་ལུ་ཨ་ནི་སྦེ་ཡོད་ཟེར་སླབ་མས་ལགས། ད་འདི་ག་དེ་འབད་ས་མིན་འདུག་ཟེར་སླབ་མས། ང་སེང་ལྕམ་འབྲུག་མོ་ང་རའི་གི་ ཨབ་སྲོ་ཟེར་སླབ་ནི་ཡོདཔ་སྨོ་ལགས། རྫོང་ཁ་ནང་ལུ་འབད་བ་ཅིན་ང་རའི་གི་ཨབ་སྲོ་ཨིན་པས་ཟེར་སླབ་མས། ང་རའི་གི་ཚེ་ཧེ་མ་གི་བསགས་བསགས་པའི་གི་རི་མོ་ཨིན་པས། ལས་ཨིན་པས་ཟེར་སླབ་མས། ཨ་ནི་ལས་འདི་ལུ་ཏན་ཏན་ཅིག་ག་ནི་མིན་འདུག་ཟེར་སླབ་མས། བྱ་སྒྲོ་རླུང་གིས་འབགཔ་དེ་བཟུམ་ཨིན་མས་ཟེར་མས། བྱ་གི་སྒྲོ་འདི་རླུང་གིས་འབག་པའི་སྒང་ལས་ག་ཏེ་སྡོད་འོང་ག་ག་ཏེ་སྐྱེ་འོང་ག་ག་ཏེ་ཆགས་འོང་ག་བྱ་གི་སྒྲོ་འདི་ལུ་རང་དབང་ག་ནི་མེད་ཟེར་མས། རླུང་འདི་ལུ་ཨིན་ཟེར་མས་ནུས་པ་འདི། རླུང་གིས་ཁྲེ་ཁྲེ་སྐབས་ཡར་འབག་གེ་ཁྲེ་ཁྲེ་སྐབས་མར་འབག་གེ་སྦེ་ཏེ་ས་གོ་ག་ས་ག་ཚུད་ས་ལས་འབག་ནི་སྦེ་ཆགས་སྡོད་པས་ཟེར་མས། ཨ་ནི་བཟུམ་སྦེ་ང་ལུ་རང་དབང་ག་ནི་མིན་འདུག་ཟེར་མས། སེང་ལྕམ་འབྲུག་མོ་ང་ར་ལུ་ཨ་ནི་གི་ཏེ་བཀོད་པའི་གི་ལས་དེ་འཁྲིལ་ཏེ་གི་སྦེ་ད་ཨ་ནི་བཟུམ་ཅིག་ལུ་ལྷོད་སོ་ཡི་ཟེར་སླབ་མས་ལགས། ད་ང་ད་ལྟོ་ཡང་མོ་གིས་ཏེ་གུར་དཀར་རྒྱལཔོ་འདི་ལུ་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ད་ཨ་ནི་ང་བཅས་ཕོ་དང་མོ་གི་ཏེ་བར་ན་སྐུ་གི་ལོ་རྒྱུས་འདི་ཨིན་པས་ལགས། ཏེ་གུར་དཀར་རྒྱལཔོ་འདི་གིས་ཏེ་སེང་ལྕམ་འབྲུག་མོ་དང་གཅིག་ཁར་ལུ་སྡོད་ནི་ཟེར་མི་མནའམ་སྦེ་ལེན་ནི་ཟེར་མི་འདི་ཏེ་དོན་དག་ཅིག་འདུག་པ་སྨོ་ལགས། ཕོ་དང་མོ་གི་བར་ན་གུ་ལུ་ད་ཐད་ཀར་སྦེ་ཞུ་དགོ་པས། ཏེ་གོ་བརྡ་འཕྲོད་མི་ཚུགས་ནི་ཉེན་ཁ་འདུག། ཏེ་གཅིག་ཁར་སྡོད་ཞིནམ་ལས་དེ་ལས་ཏེ་ལུས་ཀྱི་འབྲེལ་བ་འཐབ་ནི་འདི་ཨིན་པས། ད་ཨ་ནི་མོ་གིས་ཏེ་ད་ལྟོ་ཡང་རྩ་དང་སྤུ་ལས་ར་དེ་ལས་ཏེ་ཐབས་ཤེས་སྣ་དགུ་བཏོན་ཏེ་གི་སྦེ་ཏེ་ཁ་ཟེར་མི་འདུག་པ། ཨ་ནི་སྦེ་སྡོད་དོ་མས་ལགས། ཏེ་མོ་གིས་ཨ་ནི་སླབ་མས་ལགས། ད་ལྟོ་བཟུམ་ཅིག་འབད་ས་ཅིག་རུང་ར་ངེའི་སེམས་ཀྱི་གཏིང་ལུ་སེམས་ཀྱི་གཏིང་ནང་ལུ་གུར་དཀར་རྒྱལཔོ་འདི་ལུ་སྤྱེའུ་བཏོན་ནི་འདི་ཟེར་སླབ་མས། གུར་དཀར་རྒྱལཔོ་འདི་དང་གཅིག་ཁར་ལུ་སྤྱེའུ་བཏོན་ཏེ་གི་སྦེ་ཁོ་དང་གཅིག་ཁར་ལུ་སྡོད་ནི་འདི་སྡོད་པ་འདི་ང་ཤི་ཞིནམ་ལས་མར་དམྱལ་བ་ལུ་དེ་ལས་ཏེ་སྐྱེ་ཆི་བ་ཅིན་ཏེ་ངེ་གི་སྐྱིད་སྡུག་འདི་ཏེ་དྲག་ནི་མས་ཟེར། དེ་མེན་པ་ཅིན་ངེ་གི་སེམས་ཁ་ལུ་ཨ་ནི་བཟུམ་གྱི་དགའ་བ་དང་སྤྲོ་བ་ཟེར་མི་འདི་རྩ་དང་སྤུ་ལས་ར་དེ་ནི་མི་འབྱུང་ནི་མས་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ཟེར་སླབ་མས་ལགས། ད་དོན་དག་ངོ་མ་འདི་ཁྱོད་ཆུ་ཕག་གི་ལུག་ལུ་སྡོད་མི་གི་ཟེར་སླབ་མས་ལགས། གླིང་གི་དཔོན་རྒྱ་ཚ་ཞལ་དཀར་གྱིས་དབུ་གཙོས་པའི་གི་གླིང་གི་དཔའ་བརྟུལ་ཆ་ཁྱབ་ཚུ་ལུ་གསན་ད་ཟེར་ཨིན་པས་ལགས། ཁྱེད་ཆ་ཁྱབ་འཚབ་འཚབ་མ་འབད་ཟེར་སླབ་མས་ལགས། འཚབ་འཚབ་མ་འབད་ཟེར་སླབ་མས། རྟ་ཁ་འཐེན་ཞིནམ་ལས་བཞུགས་ཟེར་སླབ་མས། འཚབ་འཚབ་མ་འབད་བར་སྦེ་རྟ་ཁ་འཐེན་ཞིནམ་ལས་རྟ་ཁ་འཐེན་ཞིནམ་ལས་བཞུགས། ཁྱེད་ཆ་ཁྱབ་མ་བྱོན་ཟེར་སླབ་མས་ལགས། སྒ་གསེར་སྒ་གི་སྟེང་དུ་དེ་ལས་ཏེ་འཇམ་པའི་གི་གདན་འཐེན་ཏེ་གི་སྦེ་དེ་ལས་ལེགས་ཤོམ་སྦེ་བཞུགས་ཟེར། ལྷོད་ལྷོད་སྦེ་བཞུགས་ཟེར། ནཱ་ལུ་གསན་ད་ཟེར། ཁྱེད་ཆ་ཁྱབ་ལུ་དེ་ལས་ཁག་ཆེ་བའི་གི་གལ་ཆེན་གྱི་གཏམ་ཞུ་ནི་ཡོད་ཟེར། ཁྱེད་ཀྱིས་ནཱ་ལུ་བལྟ་ད་ཟེར། སྤྱན་གྱིས་ནཱ་ལུ་གཟིགས་ད་ཟེར། ང་སེང་ལྕམ་འབྲུག་མོ་ངེ་གི་གདོང་ཁར་བཞེངས་མི་གི་ཟངས་ཀྱི་སྒྲོམ་འདི་ཁྱེད་ཆ་ཁྱབ་ཀྱིས་གཟིགས་དོ་ག་ཟེར། ཁྱེད་ཆ་ཁྱབ་ཀྱིས་མཐོང་ཅི་ག་ཟེར། ཨ་ནི་འདི་ཧོར་གྱི་རྒྱལ་རྒྱུད་49ཡར་སོང་ལོ་པ་ཏེ་སྨོ་ལགས། ཨ་ནི་སྒྲོམ་འདི་ཧོར་གྱི་རྒྱལཔོ་དང་པོ་ལས་འགོ་བཙུགས་ཏེ་གི་སྦེ་ད་ལྟོ་རྒྱལ་རབས་49པ་ཧོར་གུར་དཀར་གུར་དཀར་རྒྱལཔོ་ཚུན་ཚོད་ཀྱི་བར་ན་གུ་གི་ཨ་ནི་རྒྱལ་རབས་49རྒྱལཔོ་རེ་རེ་བཞིན་དུ་གི་བླ་གནས་ཆགས་སའི་གི་དེ་ལས་ཨ་ནི་རྟེན་ཁམས་གསུམ་གྲོང་འཇོམས་ཟེར་མི་འདི་ཨིན་སྨ་རེ་ཟེར། ད་ཨ་ནི་དམིགས་བསལ་སྦེ་ར་དེ་ལས་ཏེ་ཧོར་གྱི་སྤྱིར་བཏང་གི་ལྷ་ག་ར་གིས་བཞུགས་ནི་ཨིན་མི་ཁར་ལྷག་པར་དུ་ཧོར་གྱི་ལྷ་ཐེའུ་རང་དཀར་ནག་ཁྲ་གསུམ་ཟེར་ཡོད་པའི་གི་གྲས་ཁ་ལས་དེ་ལས་ཏེ་ཨ་ནི་ཐེའུ་རང་དཀརཔོ་ཟེར་མི་འདི་གིས་ང་བཅས་བཟུམ་ཅིག་འབད་བ་ཅིན་ཕོ་བྲང་བཟུམ་ཅིག་ཁོ་གི་དེ་ལས་ཏེ་རྟེན་ཨིན་ཟེར། ཁོ་ཆགས་པའི་གི་རྟེན་ཨིན་ཟེར། ཨ་ནི་ནང་གི་སྒྲོམ་འདི་གི་ནང་ན་ལུ་ཏེ་ལྕགས་ཀྱི་ཕུརཔ་ཨ་ནི་ཨ་ལུ་ལོ་8དེ་ལས་ལུས་མི་གི་ཚེ་ཨ་ནེམ་ཅིག་ཡོད་ཟེར། དེ་ནང་ལུ་ཡང་ཏེ་རུང་རྟེན་འདི་ཚུ་བྱིན་རླབས་མ་ཉམས། དེ་ལས་གནམ་མེད་ས་མེད་དེ་ལས་ཏེ་ནུས་པ་མ་ཉམས་པར་ཡོད་པའི་གི་བརྡ་མཚོན་དུ་གནམ་མེད་ས་མེད་དེ་ལས་ཏེ་མི་བཟུམ་ཐོབ་ཐོབ་སྦེ་མི་བཟུམ་དེ་ལས་ཏེ་ཁྲོག་ཁྲོག་སྦེ་ད་ཨ་ནི་སྦེ་འདུག་ཟེར། ད་ཨ་ནི་འདི་རུང་ཧོར་ལུ་ཡོད་ན་མེད་ན་ཧོར་གྱི་ནང་རྟེན་ཡོད་ན་མེད་ན་ཅིག་ཨ་ནི་ནང་རྟེན་འདི་ཡོད་པ་ཅིན་ཧོར་གྱི་རང་བཙན་འདི་ལུ་བརྟེན་ནི་ཧོར་གྱི་རྒྱལ་རྒྱུད་འདི་ལུ་ཕན་ཐོགས་ནི། ཨ་ནི་ནང་རྟེན་འདི་མེད་པ་ཅིན་ཧོར་གྱི་རང་བཙན་ལུ་གནོད་ནི་ཧོར་གྱི་རྒྱལ་རྒྱུད་འདི་ལུ་གནོད་ནི་གི་དེམ་ཅིག་ཨིན་པས་སྨ་རེ་ཟེར། དེ་འབད་ནི་འདི་གིས་ཧོར་གྱི་རྒྱལཔོ་ལས་དབུ་གཙོས་པའི་གི་མར་ཧོར་གྱི་མི་སེར་ཉམ་ཆུང་ཅིག་ཚུན་ཚོད་ཀྱི་བར་ན་གུ་གི་མི་འདི་ཚུ་གིས་ཨ་ནི་མཆོདཔ་ཕུལ་བའི་སྐབས་སུ་ལུ་ཨ་ནི་ཟ་ནི་ཟ་ནི་གི་ཕུད་འཐུང་ནི་འཐུང་ནི་གི་ཕུད་ག་ཅི་འབད་ཟེར་ཅི་རུང་ཟས་ཀྱི་ཕུད་མཆོད་པ་ཕུལ་ས་གི་རྟེན་ཅིག་ཨིན་པས་སྨ་རེ་ཟེར། ད་ཁ་ལས་སླབ་པ་ཅིན་སྐྱབས་ཞུ་ས་གི་སྐྱབས་འགྲོ་ཞུ་ས་དང་རྒྱབ་རྟེན་ཞུ་ས་གི་རྟེན་ཅིག་ཨ་ནི་ཨིན་པས་སྨ་རེ་ཟེར། ད་ཨ་ནི་འདི་དེ་ལས་ཏེ་དངོས་མེད་ང་བཅས་འབད་བ་ཅིན་ལྷ་དང་འདྲེ་ཨ་ནི་གི་རྟེན་ཨིན་པས་ཟེར། ད་ཨ་ནི་གི་ཏེ་བླ་ལྕགས་ཟེར་ཨ་ནི་ནང་ལུ་དེ་ལས་ཀྱི་བླ་འདི་ཚུ་ཆགས་ས་གི་ ཏེ་རྟེན་སྒམ་འདི་ཨ་ནི་ཨིན་པས་སྨ་རེ་ཟེར། ད་ཨ་ནི་འདི་ཧོར་ལུ་ཏེ་རྒྱབ་ཀྱི་མངོན་མེད་ལྷ་འདྲེ་ཨ་ནི་འདི་ཚུ་གིས་མཛདཔ་ཨིན་པས་ཟེར། ད་གདོང་ཁ་ལུ་ག་གིས་འབདཝ་སྨོ་ཟེར་བ་ཅིན་རྒྱབ་ཁ་ལས་ཨ་ནི་འདི་ཚུ་གིས་འབད་ཞིནམ་ལས་ཏེ་གདོང་ཁ་ལུ་དངོས་པོ་སྦེ་ཡོདཔ་འདི་མི་གི་གཟུགས་སྦེ་འོང་མི་འདི་ད་ཨ་ནི་གུར་དཀར་རྒྱལཔོ་འདི་ཨིན་པས་ཟེར། ད་ཨ་ནི་ཁོང་གཉིས་ཅོག་ར་གཅིག་པས་སྨ་རེ་ཟེར། གུར་དཀར་རྒྱལཔོ་འདི་གིས་ཁོང་ལུ་མཆོད་པ་ཕུལ། ཁོང་ལུ་གསོལ་མཆོད་འདི་ཚུ་ཕུལ། ཁོང་ལུ་བསྟོད་པ་འདི་ཚུ་རྐྱབ། རྒྱབ་འཚོལ། དེ་ལས་འདི་ཚུ་ལུ་མ་བཏུབ་བཏུབ་སྦེ་འབདཝ་ད་ལུ་ཁོང་གི་གཟི་བརྗིད་འདི་ཚུ་ཡར་འབག་སྟེ་གི་སྦེ་ཏེ་ཁོང་གིས་ཨ་ནི་སྦེ་ཧོར་གྱི་རྒྱལ་བློན་འདི་ཚུ་ལུ་རྒྱབ་བརྫིས། ད་དེ་ལས་ཏེ་ཁོང་གི་དབུ་འཕང་ཡར་བསྟོདཔ་ད་ལུ་ཁོང་ཐུགས་མཉེས། དེ་ལས་ཁོ་གི་ནུས་པ་འདི་ཏེ་ཧོར་གུར་དཀར་གྱིས་གཙོས་པའི་གི་ཧོར་གྱི་རྒྱལཔོ་དང་བློན་པོ་བ་དུར་ཤན་པ་འདི་ཚུ་འཇུ་བའི་སྒང་ལས་ཁོང་ལས་ནུས་པ་ཡོད་མི་འདི་ད་ཨ་ནི་ཨིན་པས་ཟེར། དེ་འབད་ནི་འདི་གིས་ཧོར་གུར་དཀར་འདི་བཀྲོངས་པ་དང་བཅས་པ་ལུ་ཧོར་གུར་དཀར་འདི་སྟག་ས་བཀལ་བ་དང་བཅས་པ་ལུ་དང་པ་ར་ཨ་ནི་འདི་ཨིན་ཅི་མིན་ཅི་བཏོག་དགོ་པས་ཟེར། ཨ་ནི་བཏོག་ད་པ་ཅིན་ཧོར་གུར་དཀར་ད་དེ་གཏན་ལ་ཕབ་པ་ལུ་འཇམ་ཏོང་ཏོ་ཨིན་པས། ཏེ་ཁྱད་པར་ག་ནི་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ད་རིས་ཁྱེད་གླིང་གི་དཔའ་ཐུལ་ཆ་ཁྱབ་ཀྱི་གྲལ་ཁ་ལས་དང་པ་ར་ལཱ་དང་བྱ་བ་གཞན་མི་འདི་ཚུ་བཞག་ཞིནམ་ལས་མདའ་གཅིག་གི་ཐོག་ལུ་མདའ་གཅིག་གི་ཁ་ལུ་ར་ཨ་ནི་བླ་ལྕགས་འདི་བཏོན་ཏེ་བཏོག་ཚུགསཔ་སྦེ་འབད་དགོ་ཟེར་མི་གི་མནོ་བསམ་བཏང་དོ་ཟེར། ད་དེ་ལུ་ཨ་ནི་མདའ་གིས་འབག་སྦེ་བཞག་ནི་གི་ཐབས་ཤེས་འདི་ང་གིས་སྒྲིག་སྟེ་ཡོད་ཟེར། དེ་ཕོ་རྒས་ཀྱི་ལག་པར་མ་བཞག་པར་ང་ན་ཆུང་བུམོ་ཅིག་གི་ལག་པ་གིས་ར་ཐུག་པ་འོང་སྟེ་གི་སྦེ་ཏེ་ནཱ་ལུ་ཁྱེད་ཆ་ཁྱབ་ཀྱི་སྐུ་མདུན་ལུ་འབག་སྦེ་བསྐྱལ་བཞག་ཡི་སྨ་རེ་ཟེར། ད་ཨིན་རུང་ར་ཁྱེད་ཀྱིས་རྐྱབ་ནི་གི་མདའ་འདི་འཛོལ་མ་སོང་ཟེར། དམིགས་བསལ་སྦེ་ར་རྒྱ་ཚ་ཞལ་དཀར་གླིང་གི་དཔོན་རྒྱ་ཚ་ཞལ་དཀར་ཁྱོད་ལུ་ཞུ་དོ་ཟེར། ཁྱོད་ཀྱིས་ནན་ཏན་སྦེ་གསན། ནན་ཏན་སྦེ་ཐུགས་བཞེད་གནང་ད་ཟེར། ཁྱོད་ལུ་གླིང་གེ་སར་རྒྱལ་པོ་གིས་གླིང་གེ་སར་རྒྱལ་པོ་གིས་བྱང་ལུ་བྱོན་རན་མི་ཁར་ལུ་བྱོན་རན་མི་གི་དུས་ཚོད་ནང་ལུ་གླིང་གི་དཔའ་ཐུལ་རང་རང་སོ་སོ་ལུ་གནང་མི་ཁར་ལུ་ལྷག་པར་དུ་ཁྱོད་ལུ་གླིང་གེ་སར་རྒྱལ་པོ་གིས་བྱང་མདའ་འཕུར་ཤེས་ཐོགས་བཅས་ཟེར་མི་འདི་ཨ་ནི་འདི་ཁྱོད་ཀྱི་སོ་རའི་ནང་གི་རྟེན་བཟུམ་ཅིག་མདའ་གི་ནང་ན་གི་བཅུད་བཟུམ་ཅིག་གཡང་བཟུམ་ཅིག་སྦེ་ཨ་ནི་གླིང་གེ་སར་རྒྱལ་པོ་གིས་ཁྱོད་ལུ་གནང་ཡོད་ཟེར། ཨ་ནི་གི་མདའ་འདི་ཁྱོད་ཀྱིས་ད་རིས་གནང་མ་ད་ཟེར། ཨ་ནི་བླ་ལྕགས་འདི་བཏོག་ནི་གི་དོན་དག་ལུ་མདའ་གཞན་གྱིས་བཏོག་མི་ཚུགས་འོང་། ཨིན་ཅི་མིན་ཅི་ར་གླིང་གེ་སར་རྒྱལ་པོའི་གི་ཕྱག་མདའ་ལེགས་ཤོམ་ཡོད་པའི་གི་གྲལ་ཁ་ལས་ཕྱག་མདའ་ཡོད་ཆེ་མེད་ཆེ་སྟོབས་དང་ནུས་པ་དེ་ལས་ཏེ་བསམ་གྱིས་མི་ཁྱབ་པ་ཡོད་མི་གི་ཨ་ནི་ཚུ་ཨིན་མས་པ། ད་ཨ་ནི་ཅིག་ཙམ་ཅིག་མ་ན་སྦེ་མདའ་གཞན་དེ་ལས་བཞི་ནང་ལྔ་ནང་ཅིག་གནང་དོ་སྨོ། ཨ་ནི་གི་གྲལ་ཁ་ལས་དོ་རུང་དྲག་ཤོས་འདི་ར་ཨ་ནི་མས། ད་ཨ་ནི་རྐྱབ་ད་གི་ཏེ་སེང་ལྕམ་འབྲུག་མོ་འདི་གིས་ད་ཨ་ནི་འདི་མདའ་འདི་ད་རིས་རྩ་དང་སྤུ་ལས་ར་མདའ་འདི་ཏེ་མ་རྐྱབ་ཟེར། ཨ་ནི་ནམ་ཅིག་གི་ཚེ་དགོ་པའི་གི་དུས་ཅིག་ཡོད་ཟེར། གླིང་གེ་སར་རྒྱལཔོ་གིས་ཧེ་མ་ཡང་གསུངས་ཡི་པ་ཏེ། ཨ་ནི་དགོ་པའི་གི་དུས་ཅིག་ཤར་ནི་འོང་། ཨ་ནི་གི་སྐབས་ལུ་མ་གཏོགས་ཅིག་ལུ་མདའ་འདི་ད་ལྟོ་རྐྱབ་པའི་གི་དུས་ཚོད་གནང་བའི་གི་དུས་ཚོད་ཁར་མ་ལྷོད་ཟེར། དེ་མེན་པའི་གི་གླིང་གེ་སར་རྒྱལ་པོའི་གི་ཕྱག་མདའ་ཨིན་རུང་ཁྱོད་རའི་གི་ཕྱག་མདའ་ཨིན་རུང་མདའ་གི་གྲལ་ཁ་ལས་མདའ་དྲག་ཤོས་ག་འབད་མི་ཅིག་གིས་ཨ་ནི་གི་ཏེ་མདའ་ཉ་ཕྲན་གྱི་ཁ་ལུ་འཇུ་སྟེ་གི་སྦེ་འབད་ཞིནམ་ད་ཨ་ནི་ཁ་ལུ་དེ་ལས་ཏེ་བཏང་སྟེ་གི་སྦེ་ཏེ་བཏོག་ད་ཟེར། ད་མདའ་འདི་གིས་མ་བཟུང་བ་ཟེར་མདའ་ལུ་གཏད་བཞག་མི་གི་འབའ་འདི་ལུ་མ་ཕོག་པ་ཅིན་འབདན་ཁྱེད་གླིང་གི་དཔའ་ཐུལ་གྱི་མདའ་མེན་པའི་གི་རྟགས་ཨིན་ཟེར། དེ་ལས་མདའ་འདི་གིས་འབད་སོ་ཅི་རུང་ར་བཟུང་སྟེ་གི་སྦེ་དེ་ལས་ཏེ་དེ་ཁར་མ་ཕོག་པར་སྦེ་འགྱོ་ཡི་གི་དོགས་པ་འདི་ཏེ་ང་ལུ་མེད་ཟེར། ཏེ་མདའ་འདི་གིས་འབའ་འདི་བཏེག་མ་ཚུགས་པ་ཅིན་ང་སེང་ལྕམ་འབྲུག་མོ་བུད་མེད་ཤེས་རབ་ཀྱི་རང་བཞིན་མེན་པའི་གི་རྟགས་ཨིན་ཟེར། ཏེ་ང་གིས་ནཱ་གི་ཏེ་མདའ་འདི་ལུ་འབའ་གཏད་བཞག་མི་གི་འབའ་འདི་ལུ་མ་ཕོག་པ་ཅིན་ཁྱེད་གླིང་གི་དཔའ་ཐུལ་གླིང་གི་དཔོན་སྨུག་པོ་གདོང་གི་རྒྱུད་པ་མེན་མི་གི་རྟགས་ཨིན་སྨ་རེ་ཟེར། ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཁྱེད་གླིང་གི་དཔའ་ཐུལ་འདི་ཚུ་གིས་མདའ་རྐྱབ་ཅི་ཟེར་མས། ཕྱག་མདའ་གནང་ཡི་ཟེར་སླབ་མས། ག་ཏེ་གུ་ཏེ་སླབ་མས། ཨ་ནི་འབདཝ་ད་ལུ་མདའ་ལེ་ཤ་མི་རྐྱབ་ཟེར་ཁྱེད་ཀྱིས་མཁྱེན་ཟེར་སླབ་མས། མདའ་ལེ་ཤ་རྐྱབ་སྟེ་གི་འབད་བ་ཅིན་མི་ལེ་ཤ་བསདཔ་ཨིན་ཟེར་མས། མི་ལེ་ཤ་བསདཔ་ད་ལུ་སྡིག་པ་ལེ་ཤ་འཁྲི་སྦེ་སྡིག་པའི་གི་ཁ་གནོན་ནི་ཨིན་ཟེར་མདའ་ལེ་ཤ་མི་རྐྱབ་ཟེར་སླབ་མས། མདའ་ཉུང་པ་ཅིན་དེ་ལས་ཏེ་ཕར་ཕོག་མ་ཚུགས་ནི་འདི་གིས་མདའ་འདི་དེ་ལས་ཏེ་མཚམས་ཚོད་ཡོདཔ་ཅིག་སྦེ་མདའ་ག་ཅི་རྐྱབ་དགོཔ་ཨིན་ན་གུ་ཅི་རྐྱབ་དགོཔ་ཨིན་ན་ནམ་རྐྱབ་དགོཔ་ཨིན་ན་ཁྱེད་ཀྱིས་ཤེས་ཟེར། མདའ་མང་སྡིག་པའི་ཁ་གནོན་ཨིན། ཉུང་ཕན་པ་མེད་ཟེར། ཨ་ནི་སྦེ་བཞགཔ་ཨིན་ཟེར། ད་རེས་ཀྱི་མདའ་འདི་བཟུམ་ཅིག་འབད་བ་ཅིན་འབདན་ཁྱེད་ཀྱིས་ཨ་ནི་མདའ་གི་སྣེ་དགོ་པའི་གི་མདེའུ་འདི་ཨ་ནི་འདི་ལྕགས་ནག་འདི་ལུ་གཏད་ཞིནམ་ལས་ད་ཨ་ནི་ས་ཁ་ལུ་ གཏོར་མ་ཚུགས་པ་ཅིན་ས་ཁ་ལུ་བརྡབ་མ་ཚུགས་པ་ཅིན་དེ་ལས་བརྡབ་ཞིནམ་ལས་ཁོ་ར་དེ་གིས་མི་ཚད་པར་དེ་ལས་ཏེ་བུམ་པ་ག་ཅི་ལོ་ཨ་ནི་སྦེ་མདའ་འདི་མདེའུ་སྣེ་འདི་ད་ཨ་ནི་གི་ལྕགས་ནག་ཁམས་གསུམ་གྲོང་འཇོམས་འདི་ལུ་གཏད་དེ་གིས་སྦེ་ད་ཨ་ནི་འདི་གཏོར་བཏང་ཚུགསཔ་བཟུམ་ཅིག་འབད་བ་ཅིན་ཨ་ནི་གི་ཧོར་གྱི་དམག་འབུམ་12་ཆ་ཚང་ཅིག་ཧོ་འདྲེཝ་འདི་དང་ཨ་ནི་གཏོར་མི་འདི་ལུ་ཁྱད་པར་ག་ནི་མེད་སྨ་རེ་ཟེར། ད་ད་རིས་རྟེན་འབྲེལ་ཨིན་སྨ་རེ་ཟེར། ད་རིས་རྟེན་འབྲེལ་གྱི་ཆེ་བ་སྦོམ་ཡོད་ཟེར། དེ་འབད་ནི་འདི་གིས་ད་རིས་ཁྱོད་ཀྱིས་དཔའ་ཞན་མ་སོང་ཟེར། སྙིང་སྟོབས་ཞན་མ་སོང་ཟེར། ད་རིས་ཁྱོད་ཀྱིས་ཁྱེད་ཆ་ཁྱབ་ཀྱིས་ང་བཅས་བཟུམ་ཅིག་འབད་བ་ཅིན་ཚ་ཁ་མ་ཚུད་འབད་མ་ད་ཟེར། ད་ད་རིས་ཁྱེད་གླིང་གི་དཔའ་བརྟུལ་འདི་ཚུ་ལུ་ད་རིས་ཡོད་པ་ཅིན་ཡོདཔ་ཨིན་སྨ་རེ་ཟེར། ད་རིས་ཚ་ཁ་མ་ཚུདཔ་བཟུམ་ཅིག་འབད་བ་ཅིན་ཁྱེད་ཆ་ཁྱབ་ཀྱི་ཧང་སྒྲ་ཟེར་ཁྱེད་ཆ་ཁྱབ་ཀྱི་ཁ་བཤད་དེ་མ་ཉི་མ་བྱེད་ག་ནི་མེད་པའི་གི་ཁ་འདི་ར་ཨིན་སྨ་རེ་ཟེར། ཨ་ཏོ་ཡོད་པ་གིས་ཡོདཔ་མི་ཆོག་ཟེར། ད་རིས་ཡོད་དགོཔ་ཨིན་སྨ་རེ་ཟེར། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། གནམ་དགུང་ལས་ཤར་བའི་ཉི་མ་འདི་ཤར་བའི་ཉིམ་འདི་མུན་པ་འོངམ་ད་ལུ་ཟུག་སྡོད་ད་པ་ཅིན་ཟེར་སླབ་མས། གནམ་ལས་ཤར་བའི་ཉིམ་འདི་མུན་པ་སེལ་ནི་གི་དོན་དག་ལུ་ཨིན་ཟེར་མས། མུན་པ་ཡོདཔ་ད་ལུ་ཉིམ་ཟུག་སྡོད་ད་པ་ཅིན་མི་བཏུབ་ཟེར་སླབ་མས། ཉིམ་ཨིན་པ་ཅིན་མུན་པ་འོངམ་ད་མ་ཟུག་ཅིག་དགོ་ཟེར་སླབ་མས་ལགས། དེ་ལས་ཏེ་མུན་པ་ལས་ཟུག་སྡོད་ད་པ་བྱོག་སྡོད་ད་པ་ཅིན་དེ་ལས་ཏེ་ཉིམ་མེད་མི་རྟགས་ཨིན་ཟེར། ས་གཞི་དྲོད་བཏང་པ་སོང་པ་ཅིན་ཉིམ་མེད་མི་རྟགས་ཨིན་ཟེར། དེ་བཟུམ་སྦེ་གནམ་དགུང་ལུ་ཤར་བའི་ཚེས་15་གི་ཟླ་བ་འདི་སྤྲིན་ནག་པོ་མཐོངམ་ད་ལུ་མ་ཟུག་ཅིག་དགོ་ཟེར། སྤྲིན་ནག་མཐོངམ་ད་ཟུག་སྡོད་ད་པ་ཅིན་ཚེས་15་གི་ཟླཝ་མེད་མི་གི་རྟགས་ཨིན་ཟེར། ད་ཨ་ནི་བཟུམ་སྦེ་ནཱ་ལས་མར་ལུ་དེ་ལས་ཏེ་དཔེ་ལེ་ཤ་འདུག་ལགས། ད་ཨ་ནི་ཅོག་ར་གཅིག་སྦེ་ར་ཟེར་སླབ་མས་ལགས། ད་ཁྱེད་ག་ཅི་ལོ་གླིང་གི་དཔའ་བརྟུལ་གླིང་གི་དཔའ་བརྟུལ་ཁྱེད་ཆ་ཁྱབ་ཀྱི་དཔུང་ཡོད་ཟེར། མདའ་ལུ་རང་དབང་ཡོད་ཟེར། མདའ་ལུ་འཕེན་ནི་གི་ནུས་པ་ཡོད་ཟེར་བ་ཅིན་ཨ་ནི་ད་རིས་སེམས་ཀྱི་གཏིང་ལུ་ཡོད་པ་ཅིན་ད་རིས་ལྕགས་ནག་ཁམས་གསུམ་གྲོང་འཇོམས་འདི་གཏོར་ནི་འདི་ལས་ཟུག་མ་སྡོདཔ་ཅིག་དགོ་ཟེར། ཏེ་ད་ལས་ཟུག་སྡོད་དེ་གིས་སྦེ་ཕི་ནང་གི་དེ་ཐེ་རོ་དཀར་ནག་ཁྲ་གསུམ་གྱི་རྟེན་འབད་ནི་དེ་གིས་ང་མདའ་གི་སྣེ་འདི་ཐུག་ལུ་གཏོད་པ་ཅིན་ཕི་གི་གཟེར་འདི་རང་ལུ་ཕོག་སྟེ་གིས་སྦེ་ང་ར་ལུ་ཡང་སྟབས་མ་བདེཝ་འབྱུང་ཟེར་མི་གི་མནོ་བསམ་བཏང་འདྲོག་ཟུག་སྡོད་པ་ཅིན་ཁྱེད་གླིང་གི་དཔའ་བརྟུལ་མེན་མི་གི་རྟགས་ཨིན་ཟེར། དེ་འབད་ནི་དེ་གིས་ད་རིས་ཁྱེད་ཆ་ཁྱབ་ཀྱིས་རྟེན་འབྲེལ་མ་འཁྲུལ་བར་སྦེ་ཨ་ནི་ལྕགས་ནག་ཁམས་གསུམ་གྲོང་འཇོམས་འདི་ཐལཝ་སྦེ་དུག་སྦྲུལ་ལོང་ལོང་ཅིག་བཟོ་དགོ་སྨ་རེ་ཟེར། ད་མདའ་འདི་གི་སྦར་ལུ་གཏད་བཞག་མི་འདི་ལས་ཟུག་ཡར་སོང་པ་ཅིན་མདའ་རྐྱབ་པའི་གྲངས་སུ་མི་ཚུད་སྨ་རེ་ཟེར། ཁྱེད་ཀྱིས་རྐྱབ་ཚེ་མདའ་རྐྱབ་ཅི་ཟེར་མནོ་དོ། དེ་ལུ་ཟུག་ཟེར་སླབ་སོ་ཅི་རུང་དེ་ལུ་མ་ཕོག། ག་དེམ་ཅིག་སྦེ་ཕོག་རུང་གཏོར་བཏང་མ་ཚུགས་པ་ཅིན་མདའ་མེན་པའི་རྟགས། ཁྱེད་མདའ་མེན་པའི་གི་རྟགས་ཨིན་སྨ་རེ་ཟེར། ད་ཁྱེད་ར་གླིང་གི་དཔའ་བརྟུལ་ཆ་ཁྱབ་ཁོང་གནམ་མེད་ས་མེད་ཅིག་འོ་ཅིག་འགྱོ་སྦེ་ཏེ་ལམ་ཡར་ལས་བསྐོར་ཏེ་གིས་སྦེ་ཏེ་མི་འགྱོ་བར་ལམ་ཡར་འཕྲང་ལམ་བདའ་འགྱོ་སྟེ་གིས་སྦེ་ཡར་ལས་སེའུ་ལས་སྒུག་ཞིནམ་སྦེ་ཧེ་མ་འགྱོ་ཞིནམ་སྦེ་དེ་ལས་ཏེ་གླིང་གི་ག་ལོ་དཔའ་བོ་རྒྱ་ཚ་ཞལ་དཀར་གྱིས་གཙོས་པའི་ལྷག་པར་དུ་ཁོ་སྤུན་གསུམ་ཆ་སྟེ་དེ་གིས་ཏེ་ཧེ་མ་བྱོན་ནི་སྦེ་གནམ་མེད་ས་མེད་སྦེ་ཡོད་དོ་མས་ཏེ། ད་ཨ་ནི་འབད་ནི་དེ་གིས་དེ་ལས་ཏེ་དོ་རུང་སེང་ལྕམ་འབྲུག་མོ་དེ་གིས་ནཱ་ལས་ཕར་ད་དེ་གིས་སྦེ་གསུངམ་ཨིན་མས། ཁྱེད་གླིང་གི་རྒྱལཔོ་དང་བློན་པོ་ཆ་ཁྱབ་ཟེར་འཚབ་འཚབ་མ་འབད་ཟེར་སླབ་མས། ཁྱེད་འཚབ་འཚབ་འབད་འཚབ་འཚབ་སྦེ་བྱོན་ཏེ་གིས་སྦེ་དགོས་པ་ག་ནི་མེད། མནོ་བའི་དོན་འགྲུབ་མི་ཚུགས་འོང་སྨ་རེ་ཟེར་མས། ཐུགས་འཚབ་འཚབ་མ་འབད་བར་སྦེ་ཐུགས་ལྷོད་ཏོག་ཏོ་སྦེ་བཞུགས་ཟེར་སླབ་མས། ཐུགས་འཚབ་འཚབ་རི་རི་སྦེ་འབད་མི་གི་ལཱ་འདི་ལུ་ཏེ་ཞེ་ཐག་ཅིག་ཡོད་ཟེར་སླབ་མས། དེ་འོ་འདི་ལྷོད་ཏོག་ཏོ་སྦེ་འབད་ཞིནམ་སྦེ་ག་ར་གཅིག་ཁར་སྡེབ་ཞིནམ་སྦེ་ག་ར་ལཱ་གཅིག་ཁར་སྦེ་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་གཅིག་གིས་གཅིག་གི་དཔུང་གྲོགས་སྦེ་གཅིག་གིས་གཅིག་གི་ལྷོད་ཏོག་ཏོ་སྦེ་བསྟུན་གྲོས་ཆེ་ཏོག་ཏོ་སྦེ་ཨ་ནི་སྦེ་འབད་བ་ཅིན་ལེགས་ཤོམ་ཨིན་ཟེར། གཅིག་བ་གཅིག་འགྱོ་གཅིག་བ་གཅིག་ང་གིས་ཁ་སྐད་ཁོ་མ་ལྷོདཔ་ལས་ང་གིས་འབད་ནི་ཨིན་ཟེར། ང་མ་ལྷོདཔ་ལས་ཁོ་གིས་འབད་ད་གེ་ཏོ་ཁོ་ང་དྲག་སྦེ་འབད་ནི་ཨིན་ཟེར། ཨ་ནི་བཟུམ་འབད་བ་ཅིན་རྒྱུ་ནམ་རྒྱུན་ལུ་བརྟན་ཏོག་ཏོ་མེད་ཨིན་ཟེར། དེ་འོ་འདི་དེ་ལས་ཏེ་ཕོ་དཔའ་བོ་ཨིན་རུང་རྩལ་ག་ཆེ་རུང་ར་བློ་ལྷོད་ཏོག་ཏོ་སྦེ་བསྟུན་གྲོས་ཆེ་ཏོག་ཏོ་སྦེ་ཨ་ནི་གི་ཐོག་ལས་སྦེ་འབད་བ་ཅིན་ནམ་ཕུགས་ཏེ་ཨ་ནི་ར་བརྟན་ཨ་ནི་ར་དགའ་ཟེར། གཅིག་དང་གཉིས་འགྱོ་གཅིག་དང་གཉིས་ཚ་ཁ་ཚུད་དེ་གིས་སྦེ་ཁྱེར་འགྱོ་ཟེར། ཨ་ནི་སྒེར་གྱིས་སྦེ་གཅིག་དང་གཉིས་ཨ་ནི་སྦེ་འབད་མི་འོ་འདི་དེ་འོ་འདི་མི་ལེ་ཤ་གཅིག་ཁར་སྦེ་བསྡོམས་ཞིནམ་སྦེ་འབད་བ་ཅིན་ནམ་ཕུགས་ཨ་ནི་བརྟན་ཨ་ནི་སྐྱིད་ཏོང་ཏོ་ཡོད་ཟེར་སླབ་མས། ང་བཅས་ར་རྫོང་ཁ་ནང་འབད་བ་ཅིན་ཏེ་འབདཝ་མ་ད་ཡ་སི་ཟེར་སླབ་སྟེ་འདུག་སྨོ་ལགས། དེ་ནི་བཟུམ་སྦེ་ཕོ་རབ་གཅིག་གི་བློ་རྩེ་བོ། ཕོ་འབྲིང་གསུམ་གྱི་གྲོས་བསྡུར་དགའ་ཟེར་ཨ་ནི་བཟུམ་སྦེ་སླབ་དོ་བཟུམ་སྦེ་ཨིན་པས་ལགས། ཨ་ནི་ཚུ་དང་ཅོག་ར་གཅིག་པས། དེ་འབད་ནི་གཅིག་གིས་གཅིག་ལུ་བློ་གཏད་ཡིད་ཆེས་མེད་པར་ང་གིས་འབད་ནི་ང་གིས་བླུག་ནི་ཟེར་མི་འདི་མེད་པར་ག་ཅི་ར་འབད་རུང་བསྟུན་གྲོས་གཅིག་གི་ཐོག་ལས་སྦེ་འབད་བ་ཅིན་ཏེ་ཁ་དང་ལགཔ་རྟགས་མཐུན་སྦེ་ཏེ་ཁ་གིས་སླབ་སོ་གིས་ཐིམ་སྦེ་འགྱོ་འོང་ཟེར། ད་ཨ་ནི་འབད་ནི་འདི་གིས་ང་གིས་ནཱ་ལས་ཕར་ཞུ་མི་གི་ལོ་རྒྱུས་འདི་ཁྱེད་ཆ་ཁྱབ་ཀྱིས་དེ་ལས་འདི་སེམས་ཁ་ལུ་བཞག་ད་ཟེར། སེམས་ཁར་བཞག་སྟེ་གི་སྦེ་ཕྱག་ལཱ་གནང་ཟེར། ད་ཏེ་མ་རྒྱུད་ཏེ་མཁའ་འགྲོ་མ་འདི་ཚུ་ལུ་གསོལཝ་བཏབ་ཨིན་མས་ལགས། ད་མ་རྒྱུད་མཁའ་འགྲོ་གི་མཁའ་འགྲོ་སྡེ་ལྔ་ཆ་ཁྱབ་ཟེར་མས། ཁྱེད་ཆ་ཁྱབ་ཀྱིས་ད་རིས་ང་སེང་ལྕམ་འབྲུག་མོ་གིས་གཏད་བཞག་པའི་གི་དེ་ལས་ཏེ་སྦ་འདི་ལུ་དེ་ལས་གླིང་དཀར་སྟོད་ཀྱི་དཔའ་བརྟུལ་ག་གིས་མདའ་རྐྱབ་ས་ཅི་རུང་ར་མདའ་གི་སྣེ་འདི་ཁྱེད་ཆ་ཁྱབ་ཀྱིས་དྲངས་ཏེ་གི་སྦེ་མདའ་གི་སྣེ་འདི་ཁྱེད་ཆ་ཁྱབ་ཀྱིས་འཁྱིད་དེ་གི་སྦེ་འབད་ཞིནམ་ཨ་ནི་གཏད་བཞག་མི་གི་སྦ་འདི་ལས་ཟུར་མ་ཆེཝ་ཅིག་གཏད་བཞག་མི་གི་སྦ་འདི་ལས་ཡོལ་མ་སོངམ་ཅིག་སྦེ་ཨ་ནི་ཁྱེད་མཁའ་འགྲོ་སྡེ་ལྔ་གིས་དེ་ལས་སྐྱབས་མཛད་དགོ་དཔུང་གཉེན་མཛད་དགོ་ཟེར་ལགས། ད་འདི་ལུ་ཏེ་ང་བཅས་ར་གི་བ་གསུམ་འབྱུང་མི་གི་ཚིག་ཨིན་པས་ལགས། དྲག་པོའི་གི་ཚིག་ཨིན་པས། ཏེ་མདའ་འདི་གིས་ཨ་ནི་གི་ཕོག་སྟེ་གི་སྦེ་མེ་ལྕེ་མེ་འབར་མེ་འབར་ཡི་གི་འུར་སྒྲ་གིས་སྦེ་ལྕགས་ཁམས་འདི་གཏོར་ཡི་གི་འཇིགས་སྒྲ་གིས་སྦེ་ས་གཞི་འདི་ཚུ་གཡོ། ས་གཞི་འདི་ཚུ་གང་བཅུག་ཅི་ཟེར་སླབ་མས། དེ་གཏོར་ཡི་གི་དུ་པ་དང་ཐལཝ་རླུང་འཚུབ་ལང་དེ་གི་འུར་སྒྲ་གིས་སྦེ་དེ་ལས་ཏེ་གནམ་དང་ས་འདི་ཚུ་དེ་ལས་གང་བཅུག་ཅི་ཟེར་སླབ་མས་ལགས། ད་དེ་ལས་ཏེ་འདི་ལུ་གི་གནས་འདི་དམག་གི་རྒྱལ་མོ་ལྷ་མོ་དམག་ཟོར་མ་འདི་ལུ་གསོལཝ་བཏབ་མས། ཁྱོད་ཀྱིས་དྲངས་གནང་ཟེར་སླབ་མས་ལགས། ཏེ་མདའ་གི་སྐེ་འདི་གནོད་སྦྱིན་དམར་མོ་འདི་ཚུ་གིས་དྲངས་ཟེར་སླབ་མས་ལགས། ད་དེ་ལས་མདའ་གི་སྟོང་ཁ་འདི་སྲིད་པའི་རྒྱལ་མོ་ཟེར་བ་ཅིན་དེ་ལས་ཏེ་ད་གཅིག་གི་ཁ་ཐུག་ལས་སྲིད་པའི་རྒྱལ་མོ་ཟེར་མི་འདི་བོན་གྱི་ལྷ་གཅིག་འདི་ལུ་ཨ་ནི་ལུ་ཞུཝ་ཨིན་པས། གཅིག་གི་ཁ་ཐུག་ལས་ལ་ང་བཅས་ཀྱི་དཔལ་ལྡན་ལྷ་མོ་འདི་ལུ་ཨ་ནི་འདི་ལུ་ཞུཝ་མས། ད་ལྟོ་དཔལ་ལྡན་ལྷ་མོ་ཁྱོད་ཀྱིས་མཛད་གནང་ཟེར་སླབ་མས་ལགས། ད་སེང་ལྕམ་འབྲུག་མོ་ངེ་གི་ཐབས་ཤེས་འདི་གིས་ད་ཨ་ནི་དགྲ་བཏུལ་ནི་གི་ལག་ཀོ་དགྲ་བཏུལ་ནི་གི་ཇོ་ཀོ་འདི་ང་གིས་བརྩམས་པའི་གི་ཇོ་ཀོ་འདི་ལེགས་ཤོམ་སྦེ་འོང་བཅུག་ཅིག་ཟེར། ང་གིས་དགྲ་བཏུལ་ནི་གི་ཐབས་ཤེས་འདི་ལེགས་ཤོམ་སྦེ་མཐར་འཁྱོལ་བཅུག་ཅིག་ཟེར། ཨ་ནི་སྦེ་དེ་ལས་ཏེ་ད་སྨོན་ལམ་བཏབ་ཨིན་པས། ཏེ་དགྲ་བཏུལ་སོངམ་ད་ལུ་དེ་གིས་དེ་ལས་ཏེ་ང་བཅས་འབད་བ་ཅིན་སྲིད་ངན་པ་འདི་མི་འབྱུང་བ། དེ་ལས་ཏེ་དེ་གིས་བཀྲ་ཤིས་པའི་གི་ས་གཞི་ལུ་ལོ་ཐོག་ལེགས། སོ་ནམ་གྱི་ལཱ་བྱ་བ་འདི་ཚུ་ལེགས་ཤོམ་སྦེ་གོང་དུ་གོང་འཕེལ་འོང་བཅུག་ཟེར། དེ་ལས་ཏེ་ལྷ་ཆོས་དགེ་བ་བཅུ་མི་ཆོས་གཙང་མ་16་གི་དེ་ལས་ཏེ་ཁྲིམས་འབད་རུང་དེ་ལས་ཏེ་ལམ་ལུགས་འབད་རུང་ཨ་ནི་གི་རྩ་བ་འདི་ཚུ་ལེགས་ཤོམ་སྦེ་ཚུགས་བཅུག་ཅིག་ཟེར། བརྟན་ཏོག་ཏོ་སྦེ་འོང་བཅུག་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ་ཨིན་པས་ལགས། ད་དྲོད་མ་ཡལ་བར་དེ་ལས་ཏེ་ཤ་དང་ཁྲག་གི་དྲོད་འདི་ཚུ་མ་ཡལ་བར་དགྲ་ཤ་འདི་ཚུ་ཟ་བར་ཤོག་ཅིག་ཟེར་སླབ་མས་ལགས། དེ་ལས་ཏེ་དྲོད་མ་ཡལ་བར་དེ་ལས་དགྲ་གི་ཁྲག་འདི་ཚུ་ཚ་ཏོམ་སྦེ་འཐུང་ནུས་པར་ཤོག་ཅིག་ཟེར་སླབ་མས་ལགས། གཡང་མ་ཉམས་པར་ནོར་དང་རྒྱུ་ནོར་ལོངས་སྤྱོད་ཀྱི་གཡང་འདི་ཚུ་མ་ཉམས་པར་ས་གཞི་ལུ་དེ་ལས་འཛམ་བུ་གླིང་འཇིག་རྟེན་གྱི་ཁམས་ནང་ལུ་ཏེ་ནོར་དང་དཔལ་དང་འབྱོར་པ་གི་གཡང་འདི་ཚུ་ཏེ་མ་ཉམས་པར་གཡང་འདི་ཚུ་འཁོར་བར་ཤོག་ཅིག་ཟེར་ཨ་ནི་བཟུམ་སྦེ་སྨོན་ལམ་བཏབ་ཨིན་པས་ལགས། བཀྲ་ཤིས་པའི་གི་ཚིག་འདི་ཚུ་ད་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལུ་འགྲེལ་བ་མེད་ཟེར། ཁྱེད་གླིང་གི་དཔའ་བརྟུལ་ཚའོ་དང་ཨ་ཞང་ཕོ་རྒནམ་དང་ནུ་གཅུང་ཨ་ནི་ཆ་ཁྱབ་ཀྱི་སེམས་ཁ་ལུ་བཞག་སྨ་རེ་ཟེར། ད་ཨ་ནི་སྦེ་སེང་ལྕམ་འབྲུག་མོ་གིས་གླུ་འདི་ནང་ལས་བཏངམ་དང་གཅིག་ཁར་ལུ་སྦེ་དེ་ལས་ཏེ་གླིང་གི་དཔའ་བརྟུལ་ཚུ་གི་གྲལ་ཁ་ལས་ཏེ་གླིང་གི་དཔོན་རྒྱ་ཚ་ཞལ་དཀར་དང་འདན་མ་བྱང་ཁྲ་གཉིསཔོ་འདི་སེང་ལྕམ་འབྲུག་མོ་གི་གླུ་འདི་རྫོགསཔ་ཅིག་གཉིས་ཆ་ར་གིས་ཏེ་གཞུ་ལག་པར་བཞེས་མདའ་འདི་སོ་རེ་ནང་ལས་བཏོན་སྦེ་འདྲན་འདྲ་སྦེ་དེ་ལས་ཏེ་གཞུ་ཁར་བཀལ་ཆི་ལོ་ཟེར་ཨིན་པས་ལགས། མདའ་གཞུ་ཁར་བཀལ་ཏེ་གི་སྦེ་ཏེ་གཉིས་ཆ་ར་གྲ་སྒྲིག་ཏིག་ཏིག་ཚུད་སོ་ལོ་ཟེར་ཨིན་པས་ལགས། ད་དེ་འབདཝ་ད་དེ་ལས་ཁོང་གཉིས་ཁྱད་མ་འཆམ་ཟེར་མས། ཁོང་ར་དཔོན་དང་བློན་པོ་གཉིསཔོ་འདི་རྒྱ་ཚ་ཞལ་དཀར་འདི་དཔོན་ཨིན་པས། ཏེ་འདན་མ་བྱང་ཁྲ་འདི་སྤྱིར་བཏང་གི་གླིང་གི་བཀའ་བློན་ཨིན་མི་ཁར་ལུ་དམིགས་བསལ་སྦེ་ར་དེ་ལས་རྒྱ་ཚ་ཞལ་དཀར་གྱི་ཁོ་རའི་གི་དེ་ལས་འདི་བློན་ཆེན་ཡོད་ན་མེད་ན་ཨིན། ད་ཨ་ནི་འདི་ཏེ་ཨ་ནི་ཁོང་གཉིས་ཁྱད་མ་འཆམ་ཟེར་སླབ་མས། དཔོན་རྒྱ་ཚ་ཞལ་དཀར་གྱིས་མདའ་ང་རྐྱབ་ནི་ཨིན་ཟེར། རྒྱ་ཚ་ཞལ་དཀར་གྱིས་ཁྱོད་གཞུ་ད་རིས་ང་གིས་རྐྱབ་ནི་ཨིན་ཟེར། ཨ་ནི་སྦེ་ཁྱོད་གཞུ་ལོ་ང་གིས་རྐྱབ་ནི་ཨིན་ལོ་ང་གིས་རྐྱབ་ནི་ཨིན་ལོ་ཁྱོད་གཞུ་ལོ་ཟེར། ཨ་ནི་སྦེ་ཞལ་མ་འཆམ་པར་ཁོང་གཉིས་ཨ་ནི་སྦེ་ཏེ་མདའ་རྐྱབ་སྦེ་ཁྱད་མ་འཆམ་ཟེར་སླབ་མས། ཏེ་དེ་ཅིག་གི་བར་ན་ལུ་ཏེ་རྒྱ་ཚ་ཞལ་དཀར་གྱིས་སོ་རེ་ནང་ལས་ཏེ་མདའ་འདི་མར་བཏོནམ་ད་ལུ་མིག་ཏོ་ར་མ་བལྟ་བར་སྤྱན་གྱིས་ར་མ་གཟིགས་པར་ཏེ་སོ་རེ་ནང་ལས་ཏེ་མདའ་ཅིག་འཐེན་འཐེནམ་ཨིན་ཟེར་མས། མདའ་ཅིག་མར་བཏོནམ་ད་འབད་བ་ཅིན་ད་ང་བཅས་ར་གི་དེ་ལས་ཏེ་སྐྱེ་ས་སྐྱེ་སྒོ་ནོར་དང་རྫ་མ་ཧང་ཀ་མི་འདུག་ཟེར་མི་འདི་ཨིན་པས་ལགས། གཅིག་ནི་ གཅིག་གིས་འབདན་མཚམས་ཚོད་དུས་ཀྱིས་རནམ་ད་ཏེ་ས་ཡང་སྦུག་ལས་དགའ་ཟེར་མི་འདི་ད་ཨ་ནི་ཨིན་མས་ལགས། ང་བཅས་ར་ག་ཅི་ར་འབད་ཟེར་ཅི་རུང་ར་ཚེ་ཧེ་མ་གི་བཀོད་པའི་གི་ལས་འདི་ལས་ཏེ་རྩ་དང་སྤུ་ལས་ར་ཏེ་བྱུང་མ་ཐོན་མི་འདི་ཨ་ནི་མས་ལགས། ད་ཨ་ནཱ་ལུ་ཉེན་ཁ་འདི་ག་ཅི་ཡོདཔ་སྨོ་ཟེརཝ་ད་ལུ་ད་རྒྱ་ཚ་ཞལ་དཀར་ལུ་ཏེ་གཟབ་གཟབ་མ་འབད་བ་ཅིན་རྒྱ་ཚ་ཞལ་དཀར་འདི་ཤན་པ་རྨེ་རུ་རྩེ་གི་ཏེ་ལག་པར་ལུ་ཏེ་ཤི་ནི་གི་ཉེན་ཁ་འདི་གཤགས་ནི་གི་ཉེན་ཁ་འདི་ཏན་ཏན་ཡོད་པས་ལགས། ད་ཨ་ནི་ནང་ལུ་མ་འོངས་ལུང་བསྟན་ཟེར་མི་འདི་ཨ་ནི་སྨོ། ད་ཨ་ནི་ཚུ་ནང་ལུ་རང་གིས་གཟབ་གཟབ་འབད་དེ་གིས་དེ་ལས་ཏེ་ཐབས་བཟློག་ཐབས་འདི་ཚུ་འབད་ད་པ་ཅིན་ཏེ་ཨ་ནི་ལས་ཐར་འགྱོཝ་མས་པ། ད་ཨ་ནི་འབད་ནི་འདི་གིས་ཏེ་སྐྱེ་བ་སྔ་མ་ཏེ་རྒྱ་ཚ་ཞལ་དཀར་གླིང་གེ་སར་རྒྱལཔོ་ཤན་པ་རྨེ་རུ་རྩེ་ཐང་རྩེ་གཡུ་འབྲུག་དེ་ལས་ཏེ་གྲུབ་པ་སངས་རྒྱས་སྐྱབས་ཟེར་མི་ཚུ་ཏེ་སྐུ་མཆེད་ཨིན་མས་སྨོ་ལགས། སྤུན་ཆ་ཨིན་མས། ཏེ་དེ་ལས་སྦེ་བྱོནམ་ད་ལུ་གཉིས་འདི་གླིང་ལུ་སྐྱེས་ཅི་ལོ། ཕྲང་ཕྲང་ས་ར་གེ་སར་རྒྱལཔོ་འདི་དང་རྒྱ་ཚ་ཞལ་དཀར་འདི་ཁོང་གཉིས་སྐུ་མཆེད་སྦེ་ར་སྐྱེས་ཅི་ལོ། ཏེ་ཐང་རྩེ་གཡུ་འབྲུག་འདི་གིས་གཅིག། ཤན་པ་རྨེ་རུ་རྩེ་འདི་གིས་གཉིས། དེ་ལས་གྲུབ་པ་སངས་རྒྱས་སྐྱབས་ཟེར་མི་འདི་ཧོར་ལུ་སྐྱེས་ཅི་ལོ་པ་ཏེ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ཏེ་ལུང་བསྟན་ནང་ལུ་ཏེ་གཟབ་གཟབ་མ་འབད་བ་ཅིན་ཏེ་ཡོད་དོ་མས་ལགས། ལས་ཀྱི་དབང་གིས་སྦེ་ཤན་པ་རྨེ་རུ་རྩེ་གི་ལག་པར་ལུ་ཏེ་རྒྱ་ཚ་ཞལ་དཀར་འདི་གཤགས་ནི་གི་དེ་ལས་དེམ་ཅིག། ད་ཨ་ནི་འབད་ནི་འདི་གིས་ཏེ་གླིང་གེ་སར་རྒྱལཔོ་འདི་གིས་མཁྱེན་ནི་འདི་གིས་ཏེ་ལུང་བསྟན་འདི་ཚུ་གནང་བཞག། དེ་ལས་ཨ་ནི་འབདཝ་ད་ལུ་ཏེ་ཤན་པ་རྨེ་རུ་རྩེ་གིས་ཏེ་རྒྱ་ཚ་ཞལ་དཀར་བཀྲོངས་ནི་གི་དུས་ཚོད་ནང་ལྷོད་པ་ཅིན་ཏེ་ཨ་ནི་ལས་ཐར་ནི་གི་དོན་དག་ལུ་ད་ཨ་ནི་གི་ཁ་གནོན་འདི་གཞན་གྱིས་རྐྱབ་མ་ཚུགས་ནི་འདི་གིས་ད་ཨ་ནི་གི་ཕྱག་མདའ་འདི་གིས་བློ་བཀོ་ནི་འདི་གིས་ད་ཨ་ནི་དམིགས་བསལ་སྦེ་ར་ཏེ་གནང་བཞག་བཞགཔ་ཨིན་པས་ལགས། ད་ཏེ་ཨིན་རུང་ར་ད་ཨ་ནི་ང་བཅས་ང་རྒྱལ་གྱི་རྟགས་ཞོན་པ་ཅིན་ལགས། ང་རྒྱལ་ཕྲག་དོག་གི་རྟགས་ཞོན་པ་ཅིན་ཏེ་ནམ་ཕུགས་ལེགས་ཤོམ་མེད་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཤན་པ་རྨེ་རུ་རྩེ་འདི་གིས་ནམ་ར་འབད་རུང་ར་གླིང་ལུ་མེ་མ་པ་ལས་ར་མི་འབད་བས་སྨོ་ཤིག་ལགས། བསམ་པ་དཀར་རིས་ཀྱི་ཐོག་ལས་ར་གླིང་ལུ་དེ་ལས་ཆ་རོགས་འབད་ཚུགས་ཚུགས་འབདཝ་ཨིན་པས། ད་དེ་གི་ནང་དོན་ཉིད་ལས་རྒྱ་ཚ་ཞལ་དཀར་འདི་ལུ་སྐྱོན་ཕོག་ཆེ་བ་ཅིན་མི་བཏུབ་ཟེར་མི་འདི་སྟབས་མ་བདེཝ་བྱུང་ཟེར་མི་འདི་ཁོ་གིས་ཤེས་ནི་འདི་གིས་རྒྱ་ཚ་ཞལ་དཀར་ལས་ཁོ་ཟུར་ཟུར་ས་ར་སྡོདཔ་ཨིན་མས་པ་ལགས། དེ་བཞིན་ཏེ་སྟོབས་དང་ནུས་པ་བསམ་གྱིས་མི་ཁྱབ་པ་ཅིག་ཨིན་རུང་ར་ཏེ་ཧོར་དང་གླིང་དམག་རྐྱབ་པའི་སྒང་ལས་ཁོ་གིས་རྩ་ལས་ར་ཡང་མདའ་ཅིག་ར་ལེགས་ཤོམ་སྦེ་རྐྱབ་མ་བཏུབ། ཡང་ན་ཨ་ནི་སྦེ་འབད་མ་བཏུབ་པའི་སྒང་ལས་གུར་དཀར་རྒྱལཔོ་འདི་ཤན་པ་རྨེ་རུ་རྩེ་དང་ཁྲེ་ཁྲེ་ར་དགོངསམ་ཁྲེལ་མི་འདི་ད་ཨ་ནི་ཨིན་མས་པ་ཏེ། ཏེ་ཨིན་རུང་ར་རྒྱ་ཚ་ཞལ་དཀར་གྱི་ཐུགས་ལུ་ཨ་ནི་མེད་པར་རྒྱ་ཚ་ཞལ་དཀར་གྱིས་ང་གིས་རྐྱབ་ནི་བླུག་ནི་བསད་ནི་བརྡུང་ནི་ང་གིས་འབད་ཚུགས་ཟེར་མི་འདི་ཏེ་ཁོ་གནམ་མེད་ས་མེད་ཐུགས་ང་རྒྱལ་འདི་ཆེ་སུ་ཅིག་འདུག་པ་ཏེ་སྨོ་ཤིག་ལགས། ད་ཨ་ནི་འབད་ནི་འདི་ང་བཅས་ར་ནམ་ར་འབད་ཟེར་ཅི་རུང་ར་ང་རྒྱལ་ཕྲག་དོག་འདི་ག་སྐྱེས་འབད་བ་ཅིན་ཏེ་ནམ་མཇུག་འདི་གནོད་པ་འདི་རང་ལུ་ར་བྱུང་ནི་ཨིན་མས་པ་ལགས། ཏེ་ད་ཤན་པ་རྨེ་རུ་རྩེ་འདི་གིས་ཁོང་ལུ་མནོ་བསམ་ལེགས་ཤོམ་འདི་ར་བཏང་། གླིང་ལུ་མནོ་བསམ་ལེགས་ཤོམ་འདི་ར་བཏང་། གེ་སར་རྒྱལཔོ་ལུ་མནོ་བསམ་དད་པ་ཡིད་ཆེས་ལེགས་ཤོམ་སྦེ་ར་བསྐྱེད་དེ་ར་སྡོདཔ་མས། རྒྱ་ཚ་ཞལ་དཀར་གྱིས་ཚུར་བལྟ་སྟེ་ཤན་པ་རྨེ་རུ་རྩེ་དང་དེ་ཚུ་བལྟ་སྟེ་བསད་ཚུགས་པ་ཅིན་བསད་ནི་འདི་ར་བསྒྲལ་ཚུགས་པ་ཅིན་བསྒྲལ་ནི་འདི་ར་མནོ་བསམ་བཏང་སྡོདཔ་ད་ལུ་ཏེ་ཨ་ནི་གི་རྟེན་འབྲེལ་འདི་གིས་མི་བཏུབ་པ། ཏེ་འབད་ཞིན་ན་སྦེ་མི་ཚེ་སྐྱེ་བ་སྔ་མ་གི་སྲོག་ལན་འདུག་ཟེར་སླབ་སོང་པ་གིས་མི་ཚེ་འདི་ནང་ལུ་ཤན་པ་རྨེ་རུ་རྩེ་གིས་ཕར་བལྟ་ལེགས་ཤོམ་འདི་ར་མནོ་བསམ་བཏང་། རྒྱ་ཚ་ཞལ་དཀར་གྱིས་ཚུར་བལྟ་སོབ་འདི་ར་བཏང་སྡོདཔ་ད་ལུ་ཨ་ནི་གི་དཀའ་ངལ་འདི་ཏེ་ཐོན་ནི་ཨིན་ཟེར་ཉེན་ཁ་འདི་ཡོད་ཟེར་མི་འདི་གེ་སར་རྒྱལཔོ་འདི་གིས་ཏེ་མཁྱེན་ནི་འདི་གིས་གེ་སར་རྒྱལཔོ་འདི་གིས་ཏེ་བྱང་ལུ་བྱོན་མི་གི་སྐབས་ལུ་དམིགས་བསལ་སྦེ་ར་ཚེ་གོས་ཟེར་ཏེ་ང་བཅས་མཚོན་ཆ་ཐོབ་པའི་གི་དེ་ལས་ཏེ་ཚེ་གོས་སྨུག་པོ་ཟེར་གེ་སར་རྒྱལཔོ་ཁོ་ར་གིས་བྱིན་གྱིས་བརླབས་པའི་གི་ཏེ་ན་བཟའ་ཨིན་མས། ཨ་ནི་འདི་ཚུ་གནང་། དེ་ལས་ཏེ་ཚེ་མདུད་ཟེར་ཏེ་ང་བཅས་བཟུམ་ཅིག་འབད་བ་ཅིན་སྲུང་སྐུད་བཟུམ་སྦེ་ད་ཨ་ནི་གི་འདི་ཚུ་གནང་མ་ཚད་དེ་ལས་ཏེ་རྡོ་རྗེ་གི་གོ་ཁྲབ་ཟེར་ཨ་ནི་གཉིས་ད་རིན་པོ་ཆེ་རྡོ་རྗེ་གི་གོ་ཁྲབ་བཟུམ་སྦེ་ཚེ་གོས་སྨུག་པོ་དང་ཚེ་མདུད་རྡོ་རྗེ་ཟེར་ཨ་ནི་འདི་ཚུ་གི་དེ་ལས་ཏེ་གཉིས་གནང་མི་ཁར་ལུ་ལྷག་པར་དུ་ཨ་ནི་དེ་ལས་ཏེ་གེ་སར་རྒྱལ་པོའི་གི་ཕྱག་མདའ་འཕུར་ཤེས་དེ་ལས་ཐོགས་ཅིག་ཟེར་མདའ་འདི་གིས་དེ་ལས་ཏེ་ཕར་བཏངམ་ད་ལུ་ག་འབད་ས་ན་ཕར་ཕུད་ཚུགས་བསྒྲལ་ཚུགས་གཏོར་ཚུགས་པའི་ཁར་ལུ་མདའ་འདི་འཕུར་ཡང་འཕུར་ཤེས་ཟེར་མས། ཕར་རྐྱབ་ཞིན་ན་སྦེ་ལོག་ཚུར་འོང་ཤེས་པའི་གི་མདའ་ཨིན་ཟེར་མས། འཕུར་ཞིན་ན་སྦེ། ད་ཨ་ནི་གནང་ཡི་ཟེར་མས་པ་ལགས། ད་ཨ་ནི་གནངམ་དང་གཅིག་ཁར་ལུ་གེ་སར་རྒྱལཔོ་འདི་གིས་ག་ཅི་གསུངས་ཡི་ཟེར་བ་ཅིན་རྒྱ་ཚ་ཞལ་དཀར་ལུ་བསླབ་བྱ་བཟུམ་སྦེ་ཕོ་རྒནམ་ལུ་ཁོ་རའི་ཕོ་རྒནམ་འདི་ལུ་ཁོ་གི་ཕོ་རྒནམ་འདི་ཨ་ཙི་ཅིག་ང་བཅས་བཟུམ་ཅིག་འབད་བ་ཅིན་རྩ་གི་ཚ་སུ་ཅིག་མདེའུ་ཚ་སུ་ཅིག་མནོ་ས་འདི་ཏེ་སེམས་བཟོ་ལྟ་འདི་མེན་མས། ང་བཅས་ར་སེམས་འདི་ལེགས་ཤོམ་ཡོད་ཟེར་ཅི་རུང་ར་དེ་འབདཝ་ད་ལུ་མི་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་མི་འདི་ཚུ་མནོ་ས་ཨ་ནི་གི་ཐོག་ལས་མར་ཡར་སོང་ཞིནམ་ལས་ཏེ་མནོ་བསམ་རྒྱ་ཁྱད་མི་ཚུགས་པས་སྨོ་ཤིག་ལགས། དེ་ལས་ཏེ་ཨ་ནི་ང་བཅས་འབད་བ་ཅིན་ཕུགས་རྒྱང་མེད་པ་ཟེར། ཏེ་ང་བཅས་བཟུམ་འབད་བ་ཅིན་རྒྱ་ཕུགས་མ་མཐོང་མ་མནོ་བསམ་ཨ་ནེམ་ཅིག་ཨིན་དོ་མས་པ་ཕོ་རྒནམ་འདི། ད་ཨ་ནི་འབད་ནི་འདི་གིས་ག་ར་རྒྱ་ཚ་ཞལ་དཀར་བལྟ་སྟེ་གིས་སྦེ་དེ་ལས་ཏེ་ཚེ་རྒྱ་ཚ་ཞལ་དཀར་བལྟ་སྟེ་གཟབ་གཟབ་འབད་དགོ་མི་འདི་ཨ་ནི་མས། དཔོན་ཨིན་མི་ཁར་ལུ་དེ་ལས་མནོ་བསམ་རྒྱ་ཕུགས་མ་མཐོང་ཐུགས་ཁྲམ་སྦེ། ད་ཨ་ནི་འབད་ནི་འདི་གིས་གེ་སར་རྒྱལཔོ་འདི་གིས་ཁོ་རའི་ཕོ་རྒནམ་འདི་གིས་ལཱ་འཛོལ་མི་འོང་ཟེར་མནོ་ཐུགས་བཞེད་གནང་སྟེ་གིས་སྦེ་ དམིགས་བསལ་སྦེ་ར་ཨ་ནི་གི་སྐབས་ལུ་དེ་ལས་ཏེ་ཞལ་བཀོད་ང་བཅས་འབད་བ་ཅིན་ཏེ་སླབ་ནི་འདུག་སྨོ་ལགས། གསོན་གསོན་མི་གི་ལྐོག་གཏམ་ཟེར་གཤིན་གཤིན་ཁ་ཆེམས་ཟེར། ཨ་ནི་བཟུམ་སྦེ་རྒྱ་ཚ་ཞལ་དཀར་ལུ་གསུངས་ནུག་པ་ལགས། མི་སྲིད་སྲིད་པའི་དུས་ཚོད་ལ། ཧོར་རྒྱལ་པོ་ལྕགས་རི་གཡས་ཟུར་ན་ཟེར། མེ་འབར་ཁྲག་གི་མེ་བཙའ་ཅན། ཏཱ་ར་ནཱཐ་རླུང་གི་གཤོག་པ་ན། རྒྱ་ཚའི་གདོང་ལ་སྐྱེས་པ་འདྲ་ཟེར། ཨ་ནི་སྦེ་ག་ཅི་སླབ་སྨོ་ཟེར་བ་ཅིན་དེ་གིས་ཧོར་རྒྱལ་པོ་ལྕགས་རི་ཟེར་མི་དེ་གི་ཧོར་གྱི་ས་ཆ་ཅིག་ཨིན་པས་ལགས། ཨ་ནི་གི་གཡས་ཀྱི་ཁ་ཐུག་ལུ་ཟེར་སླབ་མས་ལགས། མེ་དམརཔོ་དེ་ལས་ཏེ་ཁྲག་གི་མདོག་བཟུམ་སྦེ་མི་གི་མིག་ཏོ་གི་རྩ་འདི་ཚུ་ག་ར་དམརཔོ་མེ་འདྲོག་སི་སི་ཅིག། ཨ་ནི་འདི་ད་མེ་ཨ་ནི་མེ་དམརཔོ་གི་ནི་བཟུམ་ཅིག་ཡོད་དོ་མས། ཏེ་མེ་དམརཔོ་སྦེ་འདྲོག་སི་སི་ཅིག་འདུག་ཟེར་སླབ་སོང་བའི་གི་དེ་ལས་ཏེ་རྟ་གནགཔོ་ཅིག་ཁར་ཞོན་སྦེ་ཏཱ་ར་ནཱཐ་རླུང་གི་གཤོག་པ་ཅན་ཟེར། མེ་འདི་འདྲོག་པ་ལུ་ཟེར་སླབ་སོང་བའི་གི་རྟ་འདི་དེ་ལས་གནགཔོ་སྦེ་དེ་རུ་རླུང་གི་གཤོག་པ་ཟེར་རྟ་འདི་གིས་འཕུར་རུང་འཕུར་ཚུགས་ནི། ཨ་ནི་བཟུམ་ཡོད་མི་གི་མི་ཅིག་ཨ་ནི་བཟུམ་མའི་གི་མི་ཉེན་ཁ་ཅན་ཅིག་རྒྱ་ཚ་ཞལ་དཀར་ཁྱོད་ཀྱི་གདོང་ཁ་ལུ་ཁྱོད་འོང་ཟེར། ཨ་ནི་བཟུམ་སྦེ་ཁྱོད་ཀྱི་གདོང་ཁ་ལས་ཧང་སྟོང་མ་ས་ཁ་ལས་སྐྱེས་དོ་བཟུམ་སྦེ་ད་ཨ་ནི་བཟུམ་ཅིག་ཁྱོད་ཀྱི་གདོང་ལངས་ཏེ་གི་སྦེ་ཐོན་ཐོན་འོང་ཟེར། ཨ་ནི་གི་སྐབས་སུ་ལུ་ཁྱོད་ཀྱིས་ཐེ་ཚོམ་ག་ནི་མེད་པར་གེ་སར་རྒྱལ་པོ་ཉིད་ཀྱིས་མི་གཞན་ལུ་ཨ་ནི་བཟུམ་གྱི་མི་འདི་ལུ་མཚོན་ཆ་གཞན་གྱིས་གླགས་མི་ཁེལ་ཟེར། སྟོབས་ཤུགས་གཞན་གྱིས་ཁོ་ལུ་མི་ཐུབ་ཟེར། ཁོ་གིས་ཟིལ་གྱིས་གནོན་ཚུགས་མི་འདི་ཉིད་ཀྱི་ཨ་ནི་གེ་སར་རྒྱལཔོ་ཉིད་ཀྱི་ཕྱག་མདའ་ལྷ་མདའ་འཕུར་ཤེས་ཐོགས་ཅེས་ཟེར་མི་འདི་ཨིན་ཟེར། ཨ་ནི་མ་གཏོགས་ཅིག་ལུ་མཚོན་ཆ་གཞན་གྱིས་ཁོ་ལུ་གླགས་མི་ཁེལ། སྟོབས་ཤུགས་དང་ཁྱི་གོ་ག་རིམ་ཅིག་ཡོད་རུང་མི་འདི་ལུ་འདི་གླགས་མི་ཁེལ་ཟེར། ད་ཨ་ནི་མདའ་འདི་རྐྱབ་ཟེར། ད་ཨ་ནི་མདའ་འདི་རྐྱབ་པ་ཅིན་ཆུ་སྲིན་དུང་གིས་ཕུབ་ཟེར་སླབ་དོ་བཟུམ་སྦེ་ཆུ་སྲིན་འདི་དུང་དཀར་གྱི་ཆུང་ཀུ་ཅིག་འབད་ཟེར་ཅི་རུང་ར་དུང་དཀར་འདི་ཟིལ་གྱིས་གནོན་ཚུགས་པས་སྨོ་ལགས། དུང་དཀར་འདི་གིས་ཨ་ནི་བཟུམ་སྦེ་ཏེ་མདའ་འདི་རྐྱབ་པ་ཅིན་ཁོ་ལུ་སྟོབས་ཤུགས་ནུས་པ་རྩལ་ག་དེ་སྦེ་ཡོད་ཟེར་ཅི་རུང་ར་དེ་ལས་འདི་ཆུ་སྲིན་དུང་གིས་ཕུབ་དོ་བཟུམ་སྦེ་ཁོ་ཟིལ་གྱིས་གནོན་བཏང་འོང་ཟེར། ད་ཨ་ནི་བཟུམ་མའི་གི་ཁྱིམ་གསུམ་དུ་ཨ་ནི་རྐྱབ་པ་ཅིན་ཞལ་དཀར་ཟེར་ཕོ་རྒནམ་རྒྱ་ཚ་ཞལ་དཀར་ཁྱོད་ལུ་འགྱུར་བ་ག་ནི་མེད་ཟེར། ཁྱོད་ལུ་སྐྱོན་ཆ་ག་ནི་མི་ཕོག་ཟེར། ཁྱོད་ལུ་སྟབས་མ་བདེཝ་ག་ནི་མི་ཐོན་ཟེར། ཁྱོད་ལུ་སྟབས་མ་བདེཝ་མ་ཐོན་པ་ཅིན་དེ་ལས་བརྟེན་ཞིནམ་ལས་དེ་ལས་འདི་ནམ་རྒྱུན་དེ་ལས་གླིང་འདི་རྒྱལ་ཏེ་གི་སྦེ་གླིང་ལུ་དར་ཞིང་རྒྱས་ར་རྒྱས་ནི་ཨིན་ཟེར། ཏེ་ཨ་ནི་གི་དུས་ཚོད་འདི་མ་ཤར་ཚུན་ཚོད་ཀྱི་ནང་འཁོད་ལུ་ཁྱོད་ཀྱིས་ངེ་གི་མདའ་འདི་སོ་རེ་ནང་ལས་བཏོན་ན་ར་མི་འོང་ཟེར། མི་གཞན་དང་གཞན་གྱི་གདོང་ཁར་ཁྱོད་ཀྱིས་བཏོན་ན་ར་མི་འོང་སྨ་རེ་ཟེར། གེ་སར་རྒྱལཔོ་གིས་ཨ་ནི་སྦེ་དེ་ལས་འདི་ང་བཅས་ར་བཟུམ་ཅིག་འབད་བ་ཅིན་ལྐོག་གཏམ་དེ་ལས་འདི་བསླབ་བྱ་སྙིང་གཏམ་ཨ་ནི་འདི་ཚུ་ད་ཨ་ནི་སྦེ་གསུངས་ཡོད་ཟེར་མས། ཡོད་ས་ཅི་རུང་ར་དེ་ལས་འདི་ལས་དབང་འདི་རྩ་དང་སྤུ་ལས་ར་དེ་ལས་འདི་ལྡོག་མ་ཚུགས། ལས་ཀྱི་དུས་ཚོད་འདི་སྐྱོ་འོང་མི་སྒང་ལས་རང་རང་སོ་སོ་གི་དུས་ཚོད་འདི་ཁར་ལྷོད་པའི་སྒང་ལས་ཨ་ནི་རྩ་དང་སྤུ་ལས་དེ་ལས་འདི་ལྡོག་ཏུ་མེད་པའི་གི་དུས་ཚོད་འདི་ཤར་འོང་། དེ་ལས་འདི་གི་ཁ་ཅིག་གི་ཁ་ཐུག་ལས་འཕྲལ་གྱི་རྐྱེན་འདི་སྔོན་གྱི་ལས་འདི་ཨ་ནི་སྨོ། འཕྲལ་གྱི་རྐྱེན་འདི་ལྕགས་ནག་ཁམས་གསུམ་གྲོང་འཇོམས་ཟེར་མི་འདི་སྔོན་མའི་གི་དགྲ་བོ་ཨིན་ཟེར་སླབ་མས། སྔོན་གྱི་དགྲ་འདི་ཧོར་གུར་དཀར་རྒྱལཔོ་འདི་མས་པ་སྨོ་ཤིག། མི་སྦེ་ཡོད་མི་འདི། ཨ་ནི་གི་རྒྱབ་ཁ་ལས་བདུད་ངོ་མ་འདི་སྔོན་མའི་གི་དགྲ་བོ་འདི་ཏེ་འཇིག་རྟེན་གྱི་ཁམས་ནང་ལུ་བདུད་ཡོད་པ་ཨ་ནི་སྦེ་ཡོད་མི་འདི་ད་ཨ་ནི་འདི་ཏེ་ལྕགས་ནག་ཁམས་གསུམ་གྲོང་འཇོམས་ལུ་ཆགས་ཡོད་མི་གི་དེ་ལས་ཏེ་འདྲེ་འདི་ཚུ་ཨིན་པས། ཨ་ནི་འདི་ཚུ་ས་སྟེང་འདི་གི་ཐོག་ལུ་ཏེ་མེད་པ་སྦེ་དེ་ལས་འདྲེ་བཏང་མ་ཚུགས་པ་ཅིན་དེ་ལས་ཏེ་ག་ར་བདུད་ཀྱི་དབང་འགྱོ་ནི་ཨིན་པས་ཟེར། འདི་འདི་ད་ད་རིས་བཏང་ད་རུང་ཁྱད་མིན་ནུག་ཟེར་རྒྱ་ཚ་ཞལ་དཀར་འདི་གིས་ཨ་ནི་ཐུགས་བཞེད་གནང་མི་ཤུལ་ད་རིས་ཨ་ནི་ལྕགས་ནག་ཁམས་གསུམ་གྲོང་འཇོམས་འདི་འདྲེ་བཏང་པ་ཅིན་གུར་དཀར་རྒྱལཔོ་མ་ཚད་འཇིག་རྟེན་གྱི་ཁམས་ནང་ལུ་བདུད་འདི་ཚུ་ག་ར་ཐལ་བར་བརླག་པའི་གི་ཁྱད་ཆོས་སྦེ་དེ་བ་ལྷག་པའི་གི་འགྲོ་དོན་འཕྲིན་ལས་དང་དེ་བ་ལྷག་པའི་གི་གེ་སར་རྒྱལ་པོའི་གི་ཐུགས་དགོངས་འགྲུབ་ནི་ཟེར་རུང་དེ་ར་འོང་ཟེར་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་གི་སྔོན་མའི་གི་ལྷ་འདྲེ་འདི་ཚུ་འཇིག་རྟེན་གྱི་ཁམས་ནང་ལུ་མི་བཞག་ནི་གི་དེ་ལས་གལ་ཆེན་ཅིག་ཨིན་མས་ཟེར་ཐུགས་བཞེད་གནང་མི་ཤུལ་ཏེ་ལྷ་དང་འདི་གིས་ཏེ་ཚ་ཁ་ཚུད་དོ་དོ་སྦེ་ཏེ་རྒྱ་ཚ་ཞལ་དཀར་གྱིས་སོ་རེ་ནང་ལུ་སྤྱན་ར་མ་གཟིགས་པར་ཏེ་མདའ་འདི་ཕྱག་གིས་སྦེ་ནི་སྦེ་ཏེ་བཏོནམ་ད་འབད་བ་ཅིན་ཏེ་གེ་སར་རྒྱལ་པོའི་གི་ཕྱག་མདའ་ལྷ་དང་འདི་གིས་དེ་ལས་ཏེ་མདའ་གཞན་ནོ་ལྷག་པའི་སོ་རེ་གི་ཁ་ལུ་དེ་ལས་ཏེ་ཡར་ཐོན་ཐོན་འདུག་ཟེར་ཨིན་མས་ལགས། མདའ་གཞན་མི་འདི་བ་ལྷག་པའི་ཁོ་གིས་ཏེ་ག་གིས་མ་བཏོན་རུང་ར་དེ་ལས་ཏེ་སོ་རེ་གི་ཁ་ལུ་མདའ་འདི་གིས་ཡར་འཕགས་ཏེ་གི་སྦེ་དེ་ལས་དེ་སྦེ་ཐོན་ཐོན་འདུག་ཟེར་ཨིན་མས་ལགས། ད་རྒྱ་ཚ་ཞལ་དཀར་གྱིས་སྤྱན་ར་མ་གཟིགས་པར་དེ་ལས་ཏེ་ཕྱག་འདི་གིས་སྦེ་མདའ་འདི་ནང་ལས་མར་སྦེ་སོ་རེ་ནང་ལས་ཨ་ནི་སྦེ་རྐྱབ་ཅིན་དེ་ལས་ཏེ་སེམས་ཁར་མནོ་བསམ་ར་མ་བཏང་བར་ཏེ་མདའ་འདི་གིས་ཡར་འཐེན་མི་ངང་ལས་འབད་བ་ཅིན་དེ་ལས་ད་གཞུ་ཁ་བཀལ་ངང་ལས་ ཏེ་མདའ་འདི་ཨ་ནི་ཨིན་པས་ཟེར་ཨིན་པས་ལགས། གེ་སར་རྒྱལ་པོའི་གི་ཕྱག་མདའ་འདི། ད་གེ་སར་རྒྱལ་པོའི་གི་ཕྱག་མདའ་འདི་ཨིནམ་དེ་ལས་ཏེ་ལྷོདཔ་ཅིག་དེ་ལས་དང་པ་ར་ཨ་ཁུ་སྤྱི་དཔོན་གྱིས་ཏེ་ཧེ་མ་ལས་མཇལ་འགྱོཝ་འབད་ནི་འདི་གིས་ཏེ་ཁོ་གིས་ཧ་གོ་ཅི་ཟེར་ཨིན་པས་ལགས། ད་ཁོ་གིས་ཧ་གོ་ཅི་དེ་ལས་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་སླབ་ཅི་ཟེར་མས། ཡ་རྒྱ་ཚ་ཞལ་དཀར་ལུ་ཞུ་ཡི་ཟེར་མས། དོ་རུང་ཨ་ཁུ་ཡི་ཚའོ་རྒྱ་ཚ་ཞལ་དཀར་ཨ་ཟེར། ཐུགས་མཉམ་པར་བཞག་ད་ཟེར་བ་ཅིན་ང་བཅས་བཟུམ་ཅིག་འབད་བ་ཅིན་ཐུགས་དྲན་པ་བཏོན་ད་ཨ་ཟེར་ཞུཝ་ཨིན་པས། ཐུགས་རྗེ་ལེགས་ཤོམ་སྦེ་གནང་ད་ཨ་ཟེར། གཞུ་གི་ཁ་ལུ་ཡོད་མི་གི་མདའ་འདི་ཁྱོད་ར་གི་ནུ་གཅུང་ང་བཅས་ར་གི་དཔོན་གེ་སར་རྒྱལ་པོའི་གི་ཕྱག་མདའ་ཕུར་ཤུལ་ཐོག་གཅིག་ཟེར་མི་འདི་ཨིན་པས་ཟེར། ཨིན་མས་སྨ་རེ་ཟེར་བ་ཅིན་དང་པ་ར་ཨ་ཁུ་སྤྱི་དཔོན་འདི་གིས་དེ་ལས་ད་ཨ་ནི་ཕྱག་མདའ་འདི་གི་ཏེ་ཕྱག་འཚལ་ལགཔ་ཕྱག་འཚལ་འབད་སྦེ་སྐྱབས་སུ་མཆི་ཟེར། ཐུགས་རྗེས་གཟིགས་ཟེར། ད་ཐག་ཉེ་རིང་མེད་པར་ཐག་རིང་ས་ཟེར་མི་ཐག་སྦོ་ལོགས་ཁར་སྡོད་རུང་ག་དེ་སྦེ་ཨིན་རུང་ར་ཐག་ཉེ་རིང་མེད་པར་ཐུགས་རྗེས་གཟིགས་བྱིན་གྱིས་བརླབ་ཏུ་གསོལ་ཟེར་འབད་ཞིནམ་ཏེ་ཕྱག་གཉིས་ཐལ་མོ་སྦྱར་སྦེ་དེ་ལས་ཏེ་མདའ་འདི་བརྗེ། ཨ་ནི་འབད་ཞིནམ་ཏེ་མིག་ཏོ་ནང་ལས་མར་དེ་ལས་སྤྱན་ཆབ་འདི་ཚུ་ཤོར། སྤྱན་ནི་མར་ཨ་ཁུ་སྤྱི་དཔོན་ཁོ་རའི་དད་པ་གཅིག་གི་ཁ་ཐུག་ལས་དད་པ་གཅིག་གི་ཁ་ཐུག་ལས་གེ་སར་དྲན་མི་གི་དེ་ལས་ཏེ་གདུང་ཤུགས་འདི་གིས་འབད་མ་ཚུགས་པར་དེ་ལས་སྤྱན་ནང་མར་སྤྱན་ཆབ་འདི་ཚུ་གནམ་མེད་ས་མེད་ཨ་ནི་སྦེ་ཤོར་ཡི་ཟེར་ཨིན་པས་ལགས། ད་དེ་ལས་འབད་ཞིནམ་དོ་རུང་ཨ་ཁུ་སྤྱི་དཔོན་འདི་གིས་སྙིང་སྟོབས་བསྐྱེད་དེ་གིས་སྦེ་རྒྱ་ཚ་ཞལ་དཀར་ལུ་དེ་སྦེ་ཞུ་ཡི་ཟེར་ཨིན་པས་ལགས། ཡ་ངེ་གི་ཚའོ་རྒྱ་ཚ་ཞལ་དཀར་ཨ་ཟེར། ད་ཁྱོད་ཀྱིས་ད་རེས་མདའ་འདི་རྐྱབ་ནི་གི་དུས་ཚོད་མ་རན་ཟེར། ཕར་ལས་སེང་ལྕམ་འབྲུག་མོ་འདི་གིས་གླུ་ནང་ལུ་ཞུ་དེས་ཟེར། ད་གླུ་གིས་ཞུ་དོ་བཟུམ་སྦེ་ར་ད་རེས་ཀྱི་མདའ་འདི་རྐྱབ་ནི་གི་དུས་ཚོད་མ་རན་མས། ཕྱག་མདའ་འདི་མདའ་འདི་ཁྱོད་ཀྱིས་ཨིན་ཅི་མིན་ཅི་ར་སོ་རེ་གི་ནང་ན་ལུ་དེ་ལས་ཏེ་རྒྱན་ཆ་སྦེ་རྟེན་བཟུམ་ཅིག་སྦེ་བཅུད་བཟུམ་ཅིག་སྦེ་ཏེ་བཞག་སྦེ་མདའ་གཞན་ཅིག་གནང་ད་ཨ་ཟེར། ད་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་དཔའ་བརྟུལ་གཞན་མི་ཆ་ཁྱབ་ཀྱིས་དེ་ལས་ཏེ་གེ་སར་རྒྱལ་པོའི་ཕྱག་མདའ་ཨིནམ་ཤེས་པའི་སྒང་ལས་ག་ར་གིས་ཞལ་མཐུན་སྦེ་བློ་མཐུན་པའི་གི་ཐོག་ལས་སྦེ་དེ་ལས་ཏེ་ཞུ་ཡི་ཟེར་སླབ་མས། ཞུ་བའི་སྐབས་ལུ་རྒྱ་ཚ་ཞལ་དཀར་འདི་ཁོ་ར་ཐུགས་ལུ་ཐེ་ཚོམ་ཆུང་ཀུ་ཅིག་འདི་ཏེ་འཁྲུངས་ད་ཡི་ཟེར་མས། ཐུགས་ལུ་ཐེ་ཚོམ་ཆུང་ཀུ་ཅིག་སྐྱེས་ད་ཡི་ཟེར་མས། མདའ་འདི་རྐྱབ་དགོ་ན་བཞག་དགོ་ན་ཟེར། ཏེ་དེ་སྦེ་ཐུགས་བཞེད་གནང་སྡོད་པའི་གི་བར་ན་ཀོ་ལུ་ར་དོ་རུང་གེ་སར་རྒྱལ་པོའི་གི་ཕྱག་མདའ་འདི་གིས་ཏེ་མདའ་གི་ལྟོང་འདི་ནང་ལས་མར་ལུ་ཏེ་ང་བཅས་བཟུམ་ཅིག་མི་བཟུམ་སྦེ་དེ་ལས་ཏེ་མདའ་གི་ལྟོང་འདི་དམར་ཚད་ཚད་སྦེ་ཁྲག་འབབ་དོ་བཟུམ་སྦེ་ཏེ་མི་བཟུམ་ཅིག་འབད་བ་ཅིན་ཁ་དམར་ཐབ་ཐབ་སྦེ་འགྱོ་དོ་བཟུམ་སྦེ་མདའ་གི་ལྟོང་འདི་དེ་ལས་དམར་ཐབ་ཐབ་སྦེ་ཡར་སོང་ཟེར་མས། ད་དེ་ལས་ཏེ་མདའ་གི་སྒྲོ་མདའ་གི་ལྟོང་ཨ་ནི་འདི་ཚུ་ག་ལས་མེ་ཟིམ་འདི་ཚུ་གནམ་མེད་ས་མེད་ཐར་ཐོར་དང་ཐོན་ཏེ་གིས་སྦེ་ཏེ་མདའ་འདི་གིས་ཨིན་ཅི་མིན་ཅི་ད་རེས་འགྱོ་ནི་གི་དུས་ཚོད་འདི་ང་ལུ་ཨིན་ཟེར་སླབ་དོ་བཟུམ་སྦེ་ཏེ་མདའ་འདི་གིས་དེ་ལས་ཏེ་རྟགས་མཚན་མ་འདྲཝ་ལེ་ཤ་ར་སྟོན་སྡོད་པའི་སྒང་ལས་ད་དེ་ལས་ཏེ་རྒྱ་ཚ་ཞལ་དཀར་འདི་གིས་ཐབས་ར་མེད་པར་ད་རེས་རྐྱབ་ནི་གི་དུས་ཚོད་འདི་ཕྱག་མདའ་འདི་གནང་ནི་གི་དུས་ཚོད་འདི་རན་ར་རན་ཆི་རུང་ད་རེས་དུས་ལ་བབ་མི་འདི་ཁོ་ཨིན་ར་ཨིན་པས་ཟེར་ཁོ་གིས་དེ་ལས་ཏེ་ཐུགས་ཐག་བཅད་ད་ཡི་ཟེར་ཨིན་པས་ལགས། ད་དེ་ལས་ཁོ་གིས་ཐུགས་ཐག་བཅད་དེ་གིས་སྦེ་ཕྱག་མདའ་འདི་གནང་ནི་མེད་སྒང་ལས་ད་དེ་ལས་ཏེ་ཁོ་དཔོན་འབད་ནི་འདི་གིས་དེ་ལས་ཏེ་ཁོ་ཐུགས་གཏུམ་ནི་འདི་གིས་ག་གིས་དེ་ལུ་དེ་ལས་ཏེ་ཞལ་བཅད་དེ་གིས་སྦེ་དེ་ལས་ཏེ་མ་གནང་ཟེར་མི་འདི་དེ་ལས་ཏེ་ག་ནི་ཞུ་མ་ཚུགས་པར་དེ་ལས་ག་ར་ཁུ་སིམ་སི་སྦེ་དེ་ལས་ཏེ་སྡོད་དགོཔ་ཐལ་ཅི་ཟེར་ཨིན་པས་ལགས། ད་དེ་ལས་ཏེ་རྒྱ་ཚ་ཞལ་དཀར་འདི་གིས་ཐག་བཅད་དེ་གིས་སྦེ་འདན་མ་བྱང་ཁྲ་འདི་ལུ་འདན་མ་བྱང་ཁྲ་གིས་མདའ་ང་རྐྱབ་ནི་ཁྱོད་བཞུགས་ཟེར། ཏེ་ཨ་ནི་སྦེ་ཁོང་གཉིས་ཞལ་མ་འཆམ་པར་སྡོད་ཡོདཔ་འདི་སྨོ་ལགས། ད་ཨ་ནི་འབདཝ་ད་ལུ་དེ་ལས་རྒྱ་ཚ་ཞལ་དཀར་འདི་གིས་ད་དཔོན་གྱི་བཀའ་སྦེ་ཏེ་བསྟུན་གྲོས་སྦེ་མེན་པར་དཔོན་གྱི་བཀའ་སྦེ་ཐག་བཅད་དེ་གིས་སྦེ་ད་ད་རེས་ང་བཅས་རྒྱལཔོ་དང་བློན་པོ་ང་བཅས་གཉིས་དེ་སྦེ་འབད་བ་ཅིན་ང་བཅས་གཉིས་གཅིག་གིས་གླ་ཆ་འདི་གཏོང་ནི་ཨིན་ཟེར། རྟེན་འདི་གཏོང་ནི་ཨིན་ཟེར། གཅིག་གིས་ཧོར་གྱི་དམག་སྒར་ནང་ལུ་རྐྱབ་ནི་ཨིན་ཟེར། རྐྱབ་སྦེ་ཤོན། ཨ་ནི་དམག་སྒར་འདི་ཐལ་བ་ར་མེདཔ་ཅིག་ཤུལ་ར་མེདཔ་ཅིག་བཟོ་ནི་ཨིན་སྨ་རེ་ཟེར། ད་ཨ་ནེམ་ཅིག་གསུངས་ཡི་ཟེར་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་རྒྱ་ཚ་ཞལ་དཀར་གྱིས་ཐག་བཅད་དེ་འདི་མ་གསུངས་ཟེར་མས། ཁྱོད་ཀྱིས་འདི་ངེ་འདི་གླ་ཆ་འདི་གཏོང་ནི་ཨིན། ཁྱོད་འདི་གུར་ནང་དམག་སྒར་ནང་རྐྱབ་ཟེར་ཡོད་ལོ་རྒྱུས་མ་གསུངས་ཟེར། ཨ་ནི་སྦེ་གསུངས་ཅིན་ཏེ་དགའ་བདེ་ཆོས་སྐྱོང་བེར་ནག་འདི་གླིང་གི་དཔའ་བརྟུལ་ལུ་ཡོད་ན་མེད་ན་ང་བཅས་ཆོས་སྐྱོང་ཡེ་ཤེས་མགོན་པོ་བེར་ནག་པོ་ཟེར་མི་འདི་གི་སྤྲུལ་པ་ཨིན་ཟེར་སླབ་སྦེ་འདུག་པ་ལགས། ད་ཨ་ནི་ཁོ་མཐུ་རྐྱབ་ནི་ལུ་གནམ་མེད་ས་མེད་མཁས་དྲགས་ཡོད། ཁོ་གིས་ཁྲེ་ཁྲེ་ར་མཐུ་ཡང་རྐྱབ་ནི་ཡོད། ཨ་ནི་འབད་ནི་འདི་གིས་ད་ཁོ་གིས་ཏེ་ཁོ་ཡང་དཔའ་བརྟུལ་གླིང་གི་དཔའ་བརྟུལ་རྒས་ཤོས་ཅིག་ཨིན། གནམ་མེད་ས་མེད་གླིང་གི་དཔའ་བརྟུལ་ལུ་ཡོད་ན་མེད་ན་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་དཔའ་བརྟུལ་བདུན་གྱི་གྲལ་ཁར་གཅིག་ཁོ་ཨིན། ད་ཨ་ནི་ཁོ་ཡང་ཁོ་གི་སྲོག་ལུ་ཡང་ག་གིས་གནོད་མ་ཚུགས་མི་གི་མི་ཅིག་ཡོད་ཁོ་ཡང་། ད་ཨ་ནི་ཁོ་གིས་དེ་ལས་མེན་ཏེ་ཁོ་གིས་ཡར་ལོང་སྦེ་ཞུ་ཡི་ཟེར་མས། ད་དེ་སྦེ་མི་བཏུབ་ཟེར། ད་ གནང་ར་གནང་ནི་བཟུམ་ཅིག་འབད་བ་ཅིན་ལྷ་དར་འཕུར་ཤེས་ཐོགས་ཤེས་ཟེར་མི་འདི་གཞན་དེ་བཞིན་ཆང་དར་འདི་མ་གནང་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ཟླཝ་གཅིག་གཉིས་ཀྱི་རྒྱབ་ཁ་ལས་ར་ཨ་ནི་ལྷ་དར་འདི་དགོ་པའི་གི་དུས་ཚོད་ཅིག་ཤར་ར་ཤར་ནི་བཟུམ་ཅིག་ཡོད་ཟེར་ཁོང་གིས་མཁྱེན་དོ་མས། ཏེ་ཁོ་གིས་ཨ་ནི་ཟླཝ་གཅིག་གི་རྒྱབ་ཁ་ལས་ར་དེ་ལས་ཏེ་ལྷ་དར་འདི་ཆང་དར་འདི་ཏེ་དགོ་ནི་གི་དུས་ཚོད་ཅིག་འོང་ནི་བཟུམ་ཅིག་ཡོད་སྨ་རེ་ཟེར། ཨིན་རུང་ར་དཔོན་རྒྱ་ཚ་ཞལ་དཀར་ཁྱོད་རའི་གི་ཐུགས་འདི་ལུ་ད་རེས་ཀྱི་ཐུགས་བཞེད་འདི་ར་དར་འདི་གནང་ནི་ཨིན་ཟེར་མི་འདི་གི་ཐུགས་བཞེད་གནང་ཚརཝ་གནང་ཚརཝ་མ་ཚད་ཁྱོད་ཀྱིས་ཐག་བཅད་ཚརཝ་མ་ཚད་དར་འདི་གིས་དེ་ལས་ད་རྟེན་འབྲེལ་འགྲིག་དོ་བཟུམ་སྦེ་མ་སོ་རེ་ན་མི་སྡོད་པར་དར་འདི་གིས་ཁོ་ར་གིས་ར་ཡར་འཕུར་ནི་བཟུམ་སྦེ་དེ་ལས་ད་ཨ་ནི་སྦེ་འགྲིག་སྟེ་གི་སྦེ་ཐོན་ད་ལོ་ཟེར། མ་འགྲིག་པའི་རྟེན་འབྲེལ་འགྲིག་ཟེར་སླབ་དོ་བཟུམ་སྦེ་ཡང་ཅིན་སྐྱེ་ས་སྐྱེ་དགོ་མནོ་ད་རྫ་མ་ཧང་ག་མི་སྡོད་ཟེར་སླབ་དོ་བཟུམ་སྦེ་ད་ཨ་ནི་སྦེ་དེ་ལས་ཐོན་དོ་ཟེར་མས། ད་དེ་འབད་ནི་འདི་གིས་ད་དར་འདི་གནང་ར་གནང་ནི་འབད་བ་ཅིན་ག་ཐོབ་ས་འདི་རྩ་དང་སྤུ་ལས་ར་མི་བཏུབ་ཟེར། ཏེ་དེ་འདི་འཛིན་ནི་མི་འོང་ཟེར། ད་གནང་ར་གནང་ནི་འབད་བ་ཅིན་ད་དཔོན་རྒྱ་ཚ་ཞལ་དཀར་ཁྱོད་ཀྱི་ཆང་དར་འདི་ཨ་ནི་ལྕགས་ཀྱི་ཟངས་ཀྱི་སྒྲོམ་བླ་ལྕགས་ཁམས་གསུམ་སྒྲོམ་ཆུང་འདི་གི་ཨ་ནི་ཁ་ལུ་གནང་ད་ཟེར། ད་བཀའ་བློན་འདན་མ་ཁྱོད་ར་གིས་ཁྱོད་ཀྱི་ཆང་དར་གནང་ནི་ཨིན་ཟེར་བ་ཅིན་ཁྱོད་ཀྱིས་འདི་གླིང་གུར་དཀར་རྒྱལ་པོའི་གི་གུར་འདི་གིས་བཏང་ད་ཟེར། ཨ་ནི་གུར་དཀར་དམག་གི་སྦུག་ལུ་གུར་དཀར་རྒྱལ་པོའི་གི་ཁོ་རའི་གི་གུར་འདི་འདུག་པ་ཏེ། ཨ་ནི་གི་ཏེ་འཕྲིན་གཞུང་ཟེར་སླབ་མས། ཨ་ནི་གིས་གཏད་དེ་གི་སྦེ་ཏེ་བཏང་ཞིན་ན་སྦེ་ཕི་ནང་ལུ་རྟགས་ཐོནམ་ཅིག་སྦེ་ར་ཏེ་མཛད་ད་ཟེར། ད་ཨ་ནི་སྦེ་ཏེ་དགའ་བདེ་ཆོས་སྐྱོང་བེར་ནག་འདི་གིས་ད་ཨ་ནི་སྦེ་ཞུཝ་ད་ལུ་ད་ཏེ་ཞལ་དཀར་གྱིས་དེ་ལས་ཏེ་རྒྱ་ཚ་ཞལ་དཀར་གྱིས་ད་ཨ་ནི་འདི་ལུ་དེ་ལས་ཏེ་ཐག་བཅད་དེ་གི་སྦེ་འབད་ཞིནམ་དེ་ལས་ཏེ་ཁོ་གིས་ད་དེ་སྦེ་འབད་བ་ཅིན་འདན་མ་བྱང་ཁྲ་ཁྱོད་ར་གི་མདའ་འདི་གུར་དཀར་གྱི་གུར་འདི་གིས་གཏད་དེ་གི་སྦེ་བཏང་ད་ཟེར། ད་ངེ་གི་མདའ་འདི་ད་ཨ་ནི་བླ་ལྕགས་ཁམས་གསུམ་གྲོང་འཇོམས་འདི་གིས་ད་ང་བཅས་བཟུམ་ཅིག་འབད་བ་ཅིན་མི་བཟུམ་ཅིག་འབད་བ་ཅིན་ཁྱིམ་ཨ་ནི་ཁྱིམ་གྱི་གློ་གི་དོན་ཧིང་གི་བླུགས་ཏེ་གི་སྦེ་ད་ཨ་ནི་གཏོར་མ་བཏངམ་ཟེར། ད་ང་བཅས་མི་བཟུམ་ཅིག་འབད་བ་ཅིན་ཁག་ཆེ་ཤོས་འདི་གློ་ཁྱིམ་དོན་ཧིང་འདི་ཚུ་མེན་པ་ཏེ་སྨོ་ལགས། ཨ་ནི་ཚུ་ཁ་ལུ་མེ་བཏང་ད་པ་ཅིན་མི་ཤི་ནི་ཉེན་ཁ་འདུག། ད་ཨ་ནི་བཟུམ་སྦེ་བླ་ལྕགས་འདི་གིས་ཁག་ཆེ་ས་གི་ས་གོ་ནང་ར་བླུགས་ཞིན་ན་སྦེ་གཏོར་བཏང་ནི་ལོ་རྒྱུས་མས། ཨ་ནི་གཏོར་ནི་ཨིན་ཟེར། ད་ད་རིས་བླ་ལྕགས་ཁམས་གསུམ་གྲོང་འཇོམས་འདི་བཏུལ་མ་ཚུགས་པ་ཅིན་ཨ་ནི་གཏོར་བཏང་མ་ཚུགས་པ་ཅིན་ང་དཔའ་བོ་རྒྱ་ཚ་ཞལ་དཀར་གསོན་པོ་སྦེ་སྡོད་རུང་ཕན་མི་ག་ནི་མེད་ནི་མས་ཟེར། ང་ཕན་མི་ཐོགས་སྨ་རེ་ཟེར། ཨ་ནི་སྦེ་གསུངས་མི་ཤུལ་དེ་ལས་ཏེ་མདའ་འདི་དེ་ལས་ཏེ་གཞུ་འདི་ཁར་བཀལ་སྦེ་འབད་ཞིནམ་ཏེ་ད་ཅི་ཁ་ལུ་སེང་ལྕམ་འབྲུག་མོ་གིས་ཕར་ལས་གླུ་ཅིག་བཏང་ཡི་སྨོ་ལགས། ཨ་ནི་གི་གླུ་འདི་གི་ལན་བཟུམ་ཅིག་དང་ཏེ་ད་ཁོ་ར་གི་ཆང་མདའ་འདི་གནང་ནི་གི་དེམ་བཟུམ་ཅིག་སྦེ་དེ་ལས་ཏེ་གླུ་ཅིག་དེ་ལས་ཏེ་དཔའ་ལུང་ཐུང་ཐུང་ཟེར་མི་འདི་གི་ངག་ལུ་དྲངས་ཞིན་ན་སྦེ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ད་རིས་ཨ་ནཱ་ཏེ་བཞག་ད་གེ་ལགས། ལགས་སོ། བཀའ་དྲིན་ཆེ་ལགས།